རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ནཱ་ལས་མར་སྐབས་སུ་བབ་པ་འདི་ད་ཁྲི་རབས་70་པ་ཁོ་ར་གི་ཏེ་ཕྱག་དཔེ་ཏེ་གཟིགས་པའི་སྐབས་ལུ་གི་ཏེ་ཐུགས་ལུ་ད་དཔེ་ཆ་ནང་ལུ་ང་བཅས་ར་དཔེ་ཆ་ལྟ་མི་གིས་ཧ་གོ་ལགས། ཏེ་དཀའ་གནད་འདྲཝ་མ་འདྲཝ་ལེ་ཤ་ཅིག་ཏེ་ཡོདཔ་ད་ལུ་ད་ཨ་ནི་འདི་ཚུ་གི་གཟིགས་སྣང་ཏེ་ག་དེ་སྦེ་བྱུང་ཡི་ག། ཏེ་དེ་དང་འབྲེལ་ཏེ་གི་སྦེ་ཏེ་ཁྲི་རབས་70་པ་ཁོ་ར་གི་ཐུགས་ཀྱི་གོ་བ་ལེན་ཐངས་ཏེ་ཐུགས་ལུ་ག་དེ་སྦེ་ཤར་ཡི་ག་གི་འདི་ཚུ་ཏེ་ལོ་རྒྱུས་གསུངམ་ཨིན་པས་ལགས། ད་ནཱ་ལས་མར་གྱི་འདི་ཕལ་ཆེ་བ་ཅིག་ང་བཅས་ར་དཔེ་ཆ་ལྟ་མི་གིས་འབད་བ་ཅིན་དེ་ལས་ཏེ་གོ་བ་འཇམ་ཏོང་ཏོ་སྦེ་ལེན་ཚུགས། ཏེ་དཔེ་ཆ་མ་ལྟ་མི་ཚུ་གིས་འབད་བ་ཅིན་ཝའི་ད་ག་ཅི་ཟེར་མི་འདི་སླབ་ཨིན་ན་སྨོ་མནོ་སྟེ་གི་སྦེ་ཏེ་དེ་སྦེ་ཏེ་ད་འོང་ནི་གི་ཉེན་ཁ་འདུག། ཏེ་ཨིན་རུང་ད་དེ་ལུ་གནམ་མེད་ས་མེད་ཀྱི་འགྲེལ་བཤད་སྦོམ་རྐྱབ་དགོཔ་ཅིག་མེད་པ་ཞིནམ་ད་ཏེ་ཁོ་ར་མར་ག་གསུངས་བཞག་མི་འདི་ཏེ་ང་གིས་ཏེ་ད་ས་བཅད་མ་སྟོང་ཙམ་ཅིག་སྦེ་ཞུ་གེ་ཟེར་ཞུ་དོ། ད་ནི་གཞུང་གི་གོ་བ་མ་ལོན་པར། རང་གིས་རང་ལ་ཆེ་གེ་ཞུ་ཡི་གཏམ་ཞིག་ཡོད་དེ། བཞད་གད་ཀྱི་དོན་དུ་སྨོས་པ་ལ། ཡིན་མིན་གྱི་རྩིས་གདབ་མཛད་མི་འཚལ་ཟེར་མི་འདི། ད་ནཱ་ལས་མར་ཏེ་ད་ཕྱག་དཔེ་ཏེ་གཞུང་འདི་ཚུ་ནང་ལུ་ཏེ་ད་ཕར་གོ་བ་ཏེ་ད་གོ་བ་མ་ལོན་ཟེར་གསུངམ་མས། ཏེ་མ་པ་དེ་ནང་ལུ་གནད་ཁག་ཆེ་དྲགས་ལེ་ཤ་འདུག་ལགས། ཏེ་གནད་ཁག་ཆེ་དྲགས་ཡོད་བཞིན་དུ་ཏེ་ང་བཅས་ར་གིས་ཏེ་གཞི་དེ་ལུ་བཞག་སྟེ་གི་སྦེ་ཏེ་དཔྱད་པ་རྐྱབ་ཚུགས་པ་ཅིན་ཏེ་ལེགས་ཤོམ་འདུག་ཟེར་མནོཝ་མས། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་ད་ཁྲི་རབས་70་པ་ཁོ་ར་གི་གསུང་ཐངས་འདི་འབད་བ་ཅིན་ད་ནི་གཞུང་གི་གོ་བ་མ་ལོན་པར། རང་གིས་རང་ལ་ཆེ་གེ་ཞུ་ཡི་གཏམ་ཞིག་ཡོད་ཟེར་མས་པ། ཏེ་ད་ཕར་གཞུང་གི་གོ་བ་ངོ་མ་འདི་ལེན་མ་ཚུགས། དེ་འབདཝ་ད་ལུ་ཝའི་ཏེ་ག་དེ་སྦེ་ཨིན་ན་ཟེར་ད་ཨ་ནི་བཟུམ་གྱི་ཚོར་སྣང་ཅིག་བྱུང་ནི་འདུག་པ་སྨོ། ད་ཨ་ནི་ནཱ་ལས་མར་ཏེ་རང་གིས་རང་ལུ་ད་ང་བཅས་འབད་བ་ཅིན་དགོད་བྲ་ཡི་གི་ཏེ་ད་གཏམ་ཅིག་ཏེ་ད་ནཱ་ལས་མར་ཁོ་ར་ཞོར་ཁ་སྦེ་གསུངམ་ཨིན་ཟེར་མས། ཏེ་ཞོར་ཁ་སྦེ་གསུངམ་མ་གཏོགས་ཅིག་པོ་རོགས་ཕར་གཞུང་ལུགས་འདི་ཚུ་ལུ་དགག་པ་རྐྱབ་པའི་གི་ཚིག་ཏེ་གཞུང་ལུགས་འདི་ཚུ་ནང་ལུ་དེ་སྦེ་གསུངས་མི་འདི་མི་འཐད་པས། འདི་ཚུ་དེ་སྦེ་མེན་ཟེར་ཡི་གི་ཏེ་རོགས་ཡར་མཁས་པའི་གི་ཏེ་ད་འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་ཀྱི་དགོངས་པ་ཟེར་མི་འདི་ཚུ་ཏེ་ང་བཅས་ར་ག་ཅི་ལོ་སངས་རྒྱས་ཀྱི་བཀའ་ཡི་དགོངས་པ་འགྲེལ་འགྲེལཝ་མས། ཏེ་སངས་རྒྱས་ཀྱི་བཀའ་འདི་ཏེ་བསྟན་བཅོས་ལུ་མ་བསྟན་པ་ཅིན་ཏེ་ང་བཅས་ཀྱིས་རྟོགས་མི་ཚུགས་ཟེར། ཏེ་རྒྱལ་བ་བྱམས་པ་གིས་དེ་སྦེ་གསུངས་ཏེ་ལུ་འདུག་ལགས། གང་ཞིག་རྒྱལ་བའི་བསྟན་པ་འབའ་ཞིག་གི། དབང་ཆེན་རྣམ་དབྱེ་མི་ཡི་སྤྱན་གྱིས་ཤེས། ཐར་པ་མཐུན་པའི་ལམ་དང་རྗེས་མཐུན་པ། དེ་ཡང་དྲང་སྲོང་བཀའ་བཞིན་ཅི་ཡོད་བླང་ཟེར། ཏེ་གསུངས་མི་སྐབས་ལུ་ཏེ་ད་ང་བཅས་ར་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་འདི་དེ་ནང་ལུ་ཏེ་ད་མཁས་པ་ལེ་ཤ་ཕྱེ་དགོཔ་འདུག་ལགས། གདུལ་བྱ་གི་བློ་ཡི་གི་རིམ་པ་ག་ཅི་ལུ་བརྟེན་ཏེ་གསུངས་གསུངསམ་ཨིན་ན། དེ་ཚུ་ལུ་དྲང་དོན་དང་ངེས་དོན་ཟེར་འདུག། ཀུན་རྫོབ་དང་དོན་དམ་ཟེར་འདུག། དེ་བཟུམ་སྦེ་ངེས་དོན་ལུ་ཡང་གནས་སྐབས་ཀྱི་ངེས་དོན་དང་མཐར་ཐུག་གི་ངེས་དོན་ཟེར་འདུག། ད་ཨ་ནི་འདི་ཚུ་ཕྱེ་མ་ཚུགས་འདྲཝ་ཅིག་འབད་བ་ཅིན་ཏེ་ཆ་མཉམ་ར་ཏེ་ད་ཨ་ནི་འདི་ག་ཡང་སངས་རྒྱས་ཀྱི་བཀའ་ཨིན་མས་ཟེར། ཏེ་སངས་རྒྱས་ཀྱི་དགོངས་པ་ཨིན་མས་ཟེར་ག་ལས་ཏེ་ད་མཐའ་གཅིག་ཏུ་ཕྱོགས་གཅིག་ཁ་ལས་ཕར་ཏེ་གོ་བ་ལེན་ཡར་འོང་བ་ཅིན་ཏེ་དེ་གིས་ཏེ་ང་བཅས་ར་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཨིན། ཏེ་ད་རས་ཆུང་རྡོ་རྗེ་གྲགས་པ་ལུ་ཡང་དགུང་སྔོན་ནམ་མཁའི་དབྱིངས་ཤེས་ན། དཔལ་རྫོགས་པའི་སངས་རྒྱས་ཞལ་འཛིན་མཁན། དྲང་དོན་གྱི་བསླུ་བྲིད་གསུངས་གསུངས་ནས། ངེས་པའི་དོན་ལ་རྟོགས་དུས་མེད། ཐ་སྙད་སྤོང་ཞིང་རས་ཆུང་པ་ཟེར་གསུང་དགོ་མི་འདི་ཚུ་ཡང་ད་ཨ་ནི་བཀའ་ཡི་གི་དགོངས་པ་ཏེ་ལེན་ཤེས་དགོ་ཟེར་ལོ་རྒྱུས་མས་པ། སྤྱིར་བཏང་གི་ཏེ་སངས་རྒྱས་ཀྱི་ལ་ལུ་ཅིག་ནང་ལུ་ཐ་སྙད་ཀུན་རྫོབ་ཀྱི་བདེན་པའི་གི་དབང་དུ་བཏང་སྟེ་གི་སྦེ་ཏེ་གསུངས་གསུངསམ་ཡོད་ལགས། ད་ཨ་ནི་འདི་ཚུ་ཡང་ཏེ་གྲུབ་མཐའ་ཡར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 ་འགྱོ་ཡི་འགྱོ་ཡི། ཏེ་ད་ང་བཅས་ར་རྒྱལ་སྲས་ཞི་བ་ལྷ་ཡིས་གསུངས་དོ་བཟུམ་སྦེ་རྣལ་འབྱོར་པ་ཡང་བློ་ཁྱད་ཀྱིས། གོང་མ་གོང་མ་རྣམས་ཀྱིས་གནོད་ཟེར་གསུངས་དོ་བཟུམ་སྦེ་ཏེ་ད་བློ་ཡི་གི་རིམ་པ་འདི་ཡར་འཕར་ཡི་འཕར་ཡི། ཏེ་མར་འོག་མ་འདི་ཚུ་ཏེ་ང་བཅས་ར་དྲང་དོན་དེ་ལས་ཏེ་མར་གདུལ་བྱ་ཏེ་བློ་དམན་པ་ལུ་དགོངས་ཏེ་གསུངས་གསུངསམ། ད་ཨ་ནི་འདི་ཚུ་གི་དགོངས་པ་དགོངས་གཞི་ཏེ་ལེན་དགོཔ་ལེ་ཤ་ཡོད་ཟེར་ཞུ་ནི། ད་ཨ་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་ནཱ་ལས་མར་ཏེ་དེ་ཚུ་གི་ལོ་རྒྱུས་ཅིག་གསུང་གེ་ཟེར། ཏེ་དེ་ང་བཅས་ར་བསྟན་བཅོས་འདི་ཚུ་ལུ་མ་བརྟེན་པ་ཅིན་བཀའ་ཡི་དགོངས་པ་རྟོགས་མི་ཚུགས་ཟེར་མི་འདི་ཏེ་ལྷ་ཡི་བུ་ནོར་བུ་འཛིན་གྱིས་ཞུས་པའི་གི་མདོ་ལས་ཏེ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། ཆོས་རྣམས་ཐམས་ཅད་བཀའ་དང་བསྟན་བཅོས་ཏེ། ལེགས་པར་གསུངས་དང་དེ་ཡི་དགོངས་འགྲེལ་བ། དེའི་དབང་གིས་ཤཱཀྱའི་བསྟན་པ་འདི། འཇིག་རྟེན་ཁམས་འདིར་ཡུན་རིང་གནས་པར་གྱུར་ཟེར་བའི་སྐབས་སུ་ལུང་གི་ཆོས་ཟེར་མི་འདི་ཏེ་ཚུར་མདོར་བསྡུ་བ་ཅིན་ཏེ་ང་བཅས་ར་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བཀའ་དང་ཏེ་དེའི་དགོངས་པ་འགྲེལ་གྱི་རྗེས་འཇུག་མཁས་པའི་གི་བསྟན་བཅོས་གཉིས་ནང་ལུ་ཏེ་འདུ་དགོ་ཟེར། ཏེ་ད་ཨ་ནི་གཉིས་ཡོད་པ་ལས་བརྟེན་ཏེ་གིས་ང་བཅས་ཐད་ཀར་དུ་ཏེ་སངས་རྒྱས་ཀྱི་བཀའ་ང་བཅས་ར་གིས་ཚར་གཅིག་ཏེ་ད་འབུམ་འདྲཝ་བརྒྱད་སྟོང་འདྲཝ་ལྷག་བལྟ་མས། ཏེ་དེ་ཚུ་གོ་བ་གོ་ཚུགས་པར་ལཱ་ཁག་ཡོད་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་དགོངས་འགྲེལ་གྱི་བསྟན་བཅོས་ཟེར་མི་འདི་ཚུ་ཏེ་མཁས་པ་འདི་ཚུ་གིས་བརྩམ་དགོ་མི་འདི་ཏེ་ཁོང་ཕྱག་ལཱ་མེད། ཏེ་ག་འབད་གོ་འབད་མ་ཤེས་པར་བརྩམ་བརྩམ་མེན་པར་ཞིནམ་ད་རྗེས་འཇུག་གདུལ་བྱ་བློ་དམན་པ་འདི་ཚུ་གིས་སངས་རྒྱས་ཀྱི་བཀའ་ཡི་དགོངས་པ་འདི་རང་སྟོབས་ཀྱིས་འགྲེལ་མ་ཚུགས། དེ་གི་གོ་བ་འདི་ལེན་མ་ཚུགསཔ་ལས་བརྟེན་ཏེ་ཨ་ནི་འདི་ཚུ་སངས་རྒྱས་ཀྱི་བཀའ་ཡི་དགོངས་པ་ལེན་ནི་གི་ཏེ་ཆེད་དུ་ལུ་ ཏེ་ད་བསྟན་བཅོས་འདི་ཚུ་ཐུགས་བརྩེ་བའི་སྒོ་ལས་དེ་སྦེ་ཏེ་བརྩམས་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་རང་དང་མཉམ་པའམ་དམན་པའི་སྐྱེ་བོ་ཡིས། ཅི་སྟེ་འདི་དག་མཐོང་ན་དོན་ཡོད་འགྱུར་ཟེར་ཏེ་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་ཨིན། ཏེ་དེ་བསྟན་བཅོས་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཀའ་ཡི་དགོངས་པ་འདི་ལེན་དགོ། ཏེ་མ་པ་མཐར་ཐུག་འདི་ཏེ་སངས་རྒྱས་ཀྱི་བཀའ་ལུ་ར་བརྟེན་དགོ་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ནཱ་ལས་མར་དེ་གི་གཏམ་ཅིག་ཡོད་ཟེར་མས་པ། བཞད་གད་ཀྱི་སྟོན་དུ་སྨྲས་པ་ལས་ཟེར། ཏེ་ད་དེ་དགོད་བྲ་ཡི་ཟེར། ད་ཁྲི་རབས་70པ་ཁོ་ར་ཁོ་ར་བལྟ་སྟེ་དགོད་བྲ་བའི་ལོ་རྒྱུས་མས། གཞན་གྱིས་གོ་བ་ཨ་ནི་སྦེ་ལེནམ་མས། དེ་ཚུ་བལྟ་སྟེ་དགོད་བྲ་ཡི་ཟེར་གསུངམ་མེན་མས་པ། ཁོ་ར་གི་ཏེ་ད་ཐུགས་ཀྱི་འཆར་སྣང་ལུ་ག་དེ་སྦེ་བྱུང་ཡི་ཟེར་བ་ཅིན་ད་ཨ་ནི་སྦེ་བྱུང་ཡི། ཏེ་དེ་ཚུ་དགོད་བྲ་བའི་གི་གཏམ་ཨིན་ཟེར། དེ་ལས་བརྟེན་ཏེ་གིས་སྦེ་ཏེ་ཡིན་མིན་གྱི་རྩིས་གདབ་མཛད་མི་འཚལ་ཟེར། ཁྲི་རབས་70པ་གིས་འབདན་ད་འབདན་ད་ཏེ་ད་རྗེས་འཇུག་མཁས་པའི་གི་བསྟན་བཅོས་འདི་ཚུ་ཡང་བཀག་སྟེ་ཨ་ནི་སྦེ་ཨིན་མས་སྨ་རེ་ཟེར། ཏེ་དེ་སྦེ་ང་བཅས་ར་ཏེ་སྐུར་འདེབས་ཞུ་ནི་གི་ཉེན་ཁ་ཡོད་ལགས། ཏེ་མི་མནོ་རིགས་མ་འདྲཝ་འབད་ནི་འདི། དེ་ཡང་ཚད་མ་དང་ཤེར་ཕྱིན་མངོན་པའི་རིགས་ནི་གླེགས་བམ་ཡང་ལེགས་པར་མ་མཐོང་ན་གོ་བ་ནི་དྲི་ཙམ་ཡང་ག་ལ་སྤྲོ་ཟེར། ད་ང་བཅས་ར་གཞུང་ཟེར་གོ་ལས་ཏེ་བསྟན་བཅོས་ཀྱི་ནང་ལས་ཏེ་ད་རུང་ང་བཅས་ར་བསྟན་བཅོས་འཇིག་རྟེན་པའི་གི་བསྟན་བཅོས། བཟོ་རིག་པའི་གི་བསྟན་བཅོས། གསོ་བ་རིག་པའི་གི་བསྟན་བཅོས། ཏེ་སྐར་རྩིས་རིག་པ་གི་བསྟན་བཅོས། སྒྲ་རིག་པ་གི་བསྟན་བཅོས་ཟེར་ལེ་ཤ་ཡོད་ལགས། ད་ཨ་ནི་གི་ནང་ལས་ད་ལྟོ་སངས་རྒྱས་ཀྱི་བཀའ་ཡི་དགོངས་པ་འགྲེལ་བའི་གི་ཏེ་བསྟན་བཅོས་ངོ་མ་འདི་ཏེ་ང་བཅས་ར་ནང་དོན་རིག་པ་ཟེར་མི་འདི་ཨིན། ད་ཨ་ནི་ནང་དོན་རིག་པ་ཟེར་མི་འདི་ཨིནམ་ད་ང་བཅས་ར་གི་སྤྱིར་བཏང་གི་བསྟན་བཅོས་ཟེར་མི་འདི་ར་ཏེ་ད་སྒྲ་བཤད་ཏེ་མར་དྲང་མི་གི་སྐབས་ལུ་ཤཱསྟྲ་ཟེར། ཏེ་ཤཱསྟྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་འཆོས་སྐྱོབ་ཀྱི་ཡོན་ཏན་གཉིས་དང་ལྡན་པ་ཅིག་ལུ་བསྟན་བཅོས་ཟེར་སླབ་དགོ་ཟེར། ཏེ་འཆོས་སྐྱོབ་ཀྱི་ཡོན་ཏན་ཟེར་མི་ག་ཅི་སླབ་སྨོ་ཟེར་བ་ཅིན་ཆོས་ཟེར་མི་འདི་བཅོ་ཁ་རྐྱབ་ནི། ཏེ་ག་ཅི་བཅོ་ཁ་རྐྱབ་དགོཔ་སྨོ་ཟེར་བ་ཅིན་ང་བཅས་ཀྱི་དཔེ་ཆ་འདི་ཚུ་ལུ་ཏེ་སློབ་སྦྱོང་འབདཝ་ལས་བརྟེན་ཏེ་རང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་བདག་འཛིན་གྱི་བློ་ལ་སོགས་པ་དེ་དག་ཐམས་ཅད་བཅོ་ཁ་རྐྱབ་དགོཔ་ཨིན། ཨ་ནི་འབད་ནི་འདི་གིས་དཔེ་ཆ་ལེགས་ཤོམ་སྦེ་ལྟ་མི་ཅིག་ཨིན་པ་ཅིན་དཔེ་ཆ་འདི་ལྟ་ཡི་ལྟ་ཡི་ཏེ་ང་བཅས་ཀྱི་རྒྱུད་ལུ་ཡོད་པའི་གི་ཉོན་མོངས་པ་འདི་ཏེ་མར་རྩ་བ་ཉིད་ལས་ཏེ་སྤོང་དགོ་པ་ཅིན་འདི་ཏེ་ང་བཅས་ར་ག་ཅི་ལོ་ཞི་གནས་རབ་ཏུ་ལྡན་པའི་ལྷག་མཐོང་གིས། ཉོན་མོངས་རྣམ་པར་འཇོམས་པ་ཤེས་བྱས་ནས། ཐོག་མར་ཞི་གནས་བཙལ་བྱ་དེ་ཡང་ནི། འཇིག་རྟེན་ཆགས་པ་མེད་ལ་མངོན་གྱིས་འགྲུབ་ཟེར་ཡ། ཏེ་ཞི་གནས་དང་ལྷག་མཐོང་གི་སྒོ་ལས་ར་ཏེ་ཉོན་མོངས་པ་དེ་སྦེ་སྤང་དགོ་པས་གསུངས་ནུག་ལགས། ཨིན་རུང་ཉོན་མོངས་པ་གནས་སྐབས་ཅིག་ང་བཅས་ར་མགོ་གནོན་ནི། ཐོས་ལྟ་ཞི་ཞིང་དུལ་བ་ཟེར། དཔེ་ཆ་ལེགས་ཤོམ་སྦེ་ལྟ་མི་ཅིག་གི་དབང་དུ་བཏང་པ་ཅིན་ཨ་ནི་མི་འདི་གི་རྒྱུད་ལུ་ང་རྒྱལ་མེདཔ་འདི་མི་འོང་། དེ་འབདཝ་ད་ང་རྒྱལ་གཞན་ལས་ཆུང་བ། ཕྲག་དོག་གཞན་ལས་ཆུང་བ། འདོད་ཆགས་གཞན་ལས་ཆུང་བ། ཨ་ནི་སྦེ་འོང་པ་ཅིན་ཏེ་དཔེ་ཆ་འདི་གིས་རང་གི་སེམས་འདི་བཅོ་ཁ་རྐྱབ་རྐྱབ་པའི་གི་ཏེ་ད་རྟགས་ཨིན་ལགས། ད་དཔེ་ཆ་འདི་ལྟ་ཡི་ལྟ་ཡི་ར་ཏེ་ཡོན་ཏན་འདི་བ་འདི་ང་རྒྱལ་འདི་མཐོ་བོ་སྦེ་འགྱོ་བ་ཅིན་ཏེ་ང་བཅས་ར་ང་རྒྱལ་གྱི་གོང་བུ་ལུ་ཡོན་ཏན་གྱི་ཆུ་མི་ཆགས་ཟེར། ད་ཏེ་ང་རྒྱལ་འདི་ག་ལུ་འོང་ཟེར་བ་ཅིན་མང་ཆེ་བ་དཔེ་ཆ་པ་འདི་ཚུ་ལུ་འོངམ་ཨིན་ལགས། ཏེ་དཔེ་ཆ་པ་འདི་ཚུ་ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་གིས་ཤེས་མི་འདི་ཁོ་གིས་མི་ཤེས། ད་དཔེ་ཆ་ཚིག་ཐེངས་གཅིག་གདོང་ཁར་བཀལ་འབདཝ་ད་ལུ་ཏེ་ད་དཔེ་ཆ་མ་ལྟ་མི་འདི་ཚུ་གིས་འདི་གང་སླབ་མི་ཤེས་པ་ཏེ་སྨོ་ཤིག། ད་དཔེ་ཆ་ལྟ་མི་ཅིག་འབདཝ་ད་དེ་གི་གོ་བ་ཆ་རིབ་ཆི་རིབ་ཅིག་གོ་བའི་སྒང་ལས་དེ་དང་འཁྲིལ་འཁྲིལ་བའི་གི་ང་རྒྱལ་ཅིག་ཏེ་རང་བཞིན་གྱིས་སྐྱེས་ཏེ་འོང་མི་དེ་སོ་སོ་སྐྱེ་བོ་གི་གཤིས་ལུགས་ཨིན་ལགས། ཨིན་རུང་དེ་དཔེ་ཆ་གི་གོ་བ་ཁོ་རའི་གི་རྗེས་སུ་འབྲངས་ཏེ་གིས་ཝའི་དེ་མི་བཏུབ་པས་སྨ་རེ། ང་རྒྱལ་ཟེར་མི་འདི་སྤང་བྱ་ཨིན་མས། ཞེ་སྡང་ཟེར་མི་འདི་སྤང་བྱ་ཨིན་མས་ཟེར་མི་འདི་ཏེ་ང་བཅས་ར་ཐོས་པ་ལས་བརྟེན་ཏེ་འོང་དགོ་ལགས། དང་པ་ར་ཡང་སྒོམ་པའི་གི་ཡེ་ཤེས་སྐྱེ་ཚུགས་མི་ག་ཡང་མེད། ཏེ་ད་ང་བཅས་ར་ཐར་པ་མཐུན་པའི་ཚོགས་ཀྱི་ལམ་མཆོག་ཏུ། ཐོས་པ་ཁོ་ནས་རང་རྒྱུད་གྲོལ་གྱུར་ཏེ། སྒོམ་པའི་ཡེ་ཤེས་ཅིག་ཅར་སྐྱེ་དཀའ་ཡི། ཤེས་རབ་གསུམ་ལས་དང་པོ་ཐོས་པ་མཆོག་ཟེར་བའི་སྐབས་སུ་ལུ་སྤྱིར་བཏང་གི་རྒྱལ་བའི་བསྟན་པ་རིན་པོ་ཆེ་འདི་ལུ་ཡང་རིམ་གྱིས་ཞུགས་པའི་གི་ལམ་འདི་ང་བཅས་ར་ཐོས་པ་བསམ་པ་སྒོམ་པ་ཨིན། མཐར་ཐུག་སྒོམ་པ་ལུ་བརྟེན་ཏེ་གིས་སྦེ་སངས་རྒྱས་ནི་མ་གཏོགས་ཅིག་པོ་མ་སྒོམ་པའི་གི་སངས་རྒྱས་མིན་འདུག་ལགས། ད་དེ་ཡང་གསང་སྔགས་རྡོ་རྗེ་ཐེག་པ་ནང་ལུ་ང་བཅས་ར་དྲང་དོན་གྱི་ཆེད་དུ་གསུངས་ཏེ་གིས་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་སྒོམ་པ་སངས་རྒྱས་ཀུན་ལ་ཡོད། མ་སྒོམ་སངས་རྒྱས་ང་ལ་ཡོད་ཟེར་མི་འདི་གནས་སྐབས་ཏེ་གདུལ་བྱ་ཁ་དྲང་བའི་ཆེད་དུ་སྦེ་གསུངས་གསུངསམ། མ་པ་ལས་ར་མ་སྒོམ་མི་སངས་རྒྱས་ཅིག་ཡོད་པ་ཅིན་ཏེ་ལས་རྒྱུ་འབྲས་མ་ཐེག་པ་མ་བདེན་པ་ཐེག་པའི་གི་ཏེ་ང་བཅས་ར་སྐྱོན་ཡོད་ལགས། མ་ལོབས་པ་ནི་ཀུན་མཁྱེན་དུ། འགྲོ་ན་རྒྱུ་འབྲས་ག་ལ་བདེན་ཟེར་ཏེ་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་འདི་ཚུ་གི་ཏེ་ད་གོ་བ་འདི་ད་ང་ཨ་ནི་སྦེ་སླབ་ཅི་སླབ་ཅི་ར་ཏེ་བྱེད་མི་སྦེ་ལོ་རྒྱུས་འདི་མང་སུ་ཅིག་བྱུང་མས་པ། ད་བསྟན་བཅོས་ཟེར་མི་འདི་ཏེ་འཆོས་སྐྱོབ་ཀྱི་ཡོན་ཏན་གཉིས་དང་ལྡན་མི་ཅིག་ལུ་བསྟན་བཅོས་ཟེར་སླབ་ཨིན་ཟེར། ད་ཆོས་ཟེར་མི་འདི་ག་ཅི་འཆོས་དགོཔ་སྨོ། ཉོན་མོངས་དགྲ་རྣམས་མ་ལུས་འཆོས་པ་དང་ཟེར་སློབ་དཔོན་དབྱིག་གཉེན་གྱི་རྣམ་བཤད་རིགས་པ་ལས། ཉོན་མོངས་པའི་གི་དགྲ་ང་བཅས་ཀྱི་རྒྱུད་ལུ་ཡོད་པའི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པ། ཨ་ནི་ཉོན་མོངས་པའི་དགྲ་དེ་དག་ཐམས་ཅད་ཕར་བཅོ་ཁ་རྐྱབ་ཚུགས་མི་ཅིག་དཔེ་ཆ་བལྟ་སྟེ་གིས་སྦེ། དེ་ལས་ངན་འགྲོ་སྲིད་ལས་སྐྱོབ་པ་གང་ཡིན་པ་ཟེར། ད་ཨ་ནི་གི་ཏེ་ད་གནས་སྐབས་ངན་འགྲོ་ མཐར་ཐུག་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་ཡར་སྐྱོབ་ཚུགས་མི་གི་ནུས་པ་ཅིག་ཡོད་པ་ཅིན་ཨ་ནི་ལུ་འཆོས་སྐྱོབ་ཡོན་ཏན་གཉིས་དང་ལྡན་པའི་གི་བསྟན་བཅོས་ཡོད་ཟེར། ཨ་ནི་ང་བཅས་ར་ནང་པ་སངས་རྒྱས་པའི་གི་ནང་དོན་རིག་པའི་གི་བསྟན་བཅོས་འདི་ཚུ་ལུ་མ་གཏོགས་ཅིག་པོ་དེ་ལས་གཉིས་པོ་འདི་དག་གཞན་གྱི་ལུགས་ལ་མེད་ཟེར། གཞན་ནས་བསྟན་བཅོས་ཟེར་མི་མིང་འདི་ག་ཏེ་བཏགས་ཆོག་ཟེར། དེ་འབདཝ་ད་ལུ་བསྟན་བཅོས་ངོ་མ་འདི་དོན་དག་ག་དེ་སྦེ་ལེན་དགོ་ཟེར་བ་ཅིན་ཉོན་མོངས་པའི་གི་དགྲ་བཅོམ་ཚུགས་མི་བཅོ་ཁ་རྐྱབ་ཚུགས་མི་ཅིག་དང་ཏེ་ང་བཅས་ར་གནས་སྐབས་ངན་འགྲོ་དང་མཐར་ཐུག་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་སྐྱོབ་ཚུགས་མི་ཅིག་ལུ་འཆོས་སྐྱོབ་ཡོན་ཏན་གཉིས་ལྡན་གྱི་བསྟན་བཅོས་ཟེར་དེ་སྦེ་བཞགཔ་ཨིན། ཨ་ནི་ནང་པ་སངས་རྒྱས་པའི་གི་ཐུན་མོང་མ་ཡིན་པའི་གི་ཁྱད་ཆོས། ནང་པ་སངས་རྒྱས་པའི་གི་ནང་དོན་རིག་པ་གི་བསྟན་བཅོས་འདི་ཚུ་ལུ་ཡོད་མ་གཏོགས་ཅིག་པོ་གཞན་ང་བཅས་ར་འཇིག་རྟེན་པའི་བཟོ་རིག་པ་ལ་སོགས་པའི་གི་བསྟན་བཅོས་མང་པོ་ཡོད། དེ་ཚུ་ལུ་མེད། དེ་དང་འབྲེལ་ཏེ་གི་གྲུབ་མཐའ་གཞན་དང་གཞན་ཕྱི་རོལ་མུ་སྟེགས་པའི་གི་བསྟན་བཅོས་ལེ་ཤ་ཅིག་ར་ཡོད་ལགས། ད་ཨ་ནི་འདི་ཚུ་བསྟན་བཅོས་བཏགས་པ་བ་ཟེར་མ་གཏོགས་ཅིག་པོ་བསྟན་བཅོས་མཚན་ཉིད་པ་དེ་མེན་ཟེར། ད་ཞོར་ཁ་སྦེ་ཏེ་ཨིན་ཅི་མིན་ཅི་ཏེ་ད་ཞུ་དགོཔ་ཐོནམ་ཨིན་པས། ད་ཨ་ནི་འབདཝ་ད་ལུ་ད་བསྟན་བཅོས་ཀྱི་ནང་ལས་ང་བཅས་ར་ནང་དོན་རིག་པ་ཟེར་བའི་སྐབས་འདི་ལུ་ད་གཙོ་བོ་འདི་ཏེ་ད་གཞུང་ཆེན་13ཟེར་རྩི་ཐངས་ཅིག་ཡོད། ཏེ་གཞུང་བཀའ་པོད་ལྔ་ཨིན་མས། གཞུང་ཆེན་13ཟེར་རྩི་རུང་ད་ཚད་མ་གི་གཅིག། ཤེར་ཕྱིན་གྱི་གཉིས། མངོན་པ་གི་གསུམ། དབུ་མ་གི་བཞི། འདུལ་བ་གི་ལྔ། ད་ཨ་ནི་ལུ་གཞུང་བཀའ་པོད་ལྔ་ཟེར། ད་ཨ་ནི་གཞུང་བཀའ་པོད་ལྔ་པོ་འདི་བཤད་པ་ཅིན་ཏེ་དང་ཕུ་འབད་བ་ཅིན་བཀའ་ལྔ་པ་ཟེར། ད་དེ་ལས་ཡར་དེ་གུ་ལུ་གཞུང་བཀའ་པོད་10བཤད་པ་ཅིན་བཀའ་བཅུ་པ་ཟེར་མི་འདི་ཧེ་མ་བོད་སྔ་རབས་ཀྱི་སྐབས་ཀྱི་ཏེ་ད་ཐ་སྙད་བཞག་ཐངས་དགེ་བཤེས་བཀའ་བཅུ་པ་ཨིན་པས། དགེ་བཤེས་བཀའ་ལྔ་པ་ཨིན་པས་ཟེར། ད་དེ་ལས་སྦེ་རིམ་པ་བཞིན་དུ་ཏེ་ང་བཅས་ར་རུང་རྒྱ་གར་ནང་འབད་བ་ཅིན་ཏེ་རིག་པའི་གི་གནས་ཆེན་ལྔ་བཤད་པ་ཅིན་པཎ་ཆེན། རིག་པའི་གི་གནས་ཆུང་ལྔ་ཙམ་ཅིག་བཤད་པ་ཅིན་པཎ་ཆུང་ཟེར་ཏེ་བཞག་པའི་གི་ཐ་སྙད་འདུག་ལགས། ད་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ཡང་ད་དེ་ནང་མ་ད་རྣམ་ཐར་འདི་མར་འཕྲོ་མཐུད་དེ་གི་ཞུ་བ་ཅིན། དེ་ཡང་ཚད་མ་དང་ཤེར་ཕྱིན་མངོན་པའི་རིགས་ནི་ཟེར། ད་ཚད་མ་ཟེར་མི་འདི་ལུ་ཏེ་ད་ང་བཅས་ར་དང་པ་ར་སློབ་དཔོན་ཕྱོགས་ཀྱི་གླང་པོ་གིས་མཛད་པའི་གི་ད་ཚད་མ་108ཡོད་ཟེར་མས། ད་དེ་ཆ་མཉམ་ར་ཚུར་བསྡུཝ་ད་ལུ་ཏེ་ཚད་མ་ཀུན་བཏུས་ཟེར་ལེའུ་ལྔ་ལྟ་བ་ཅིན་ད་ལེའུ་དྲུག་ཨིན་ན་ཅིག་ཨིན། ང་ལྟ་བ་ཅིན་ཚད་མ་ཀུན་བཏུས་འདི་ལགས། ཏེ་ད་ཨ་ནེམ་ཅིག་ནང་ལུ་བསྡུཝ་ཨིན་མས་ལགས། ཚད་མར་གྱུར་པ་འགྲོ་ལ་ཕན་བཞེད་པ། སྟོན་པ་བདེ་གཤེགས་སྐྱོབ་ལ་ཕྱག་འཚལ་ནས། ཚད་མར་གྱུར་ཅིང་རང་གི་གཞུང་ཀུན་ལས། བཏུས་ནས་སྣ་ཚོགས་མཐོང་རྣམས་འདིར་ཅི་བྱ་ཟེར། ད་ཨ་ནི་སྦེ་གསུངས་ཏེ་ཡོད། ད་ཨ་ནི་འབདཝ་ད་ལུ་ཏེ་ཚད་མ་ཟེར་མི་འདི་སྤྱིར་བཏང་གི་ང་བཅས་ར་བསླུ་བ་མེད་པ་ཤེས་པ་ཚད་མ་ཚད་མ་མཐར་ཐུག་འདི་ཏེ་རྣམ་མཁྱེན་གྱི་ཡེ་ཤེས་འདི་ལུ་བཞགཔ་ཨིན་པས་ལགས། ཏེ་དེ་ལས་ཡར་ལས་མར་རིགས་འགྲེ་སྟེ་འོངམ་ད་ལུ་ཏེ་ང་བཅས་ར་མངོན་སུམ་ཚད་མ་ཟེར། རྗེས་དཔག་ཚད་མ་ཟེར། ལུང་ཚད་མ་ཟེར། ད་ཚད་མ་ཚད་མ་ཟེར་མི་ཚུ་བསླུ་བ་མེད་པའི་གི་ཆ་ལས་ཚད་མ་བསླུ་མེད་ཅན་ཤེས་པ་ཟེར། བསླུ་བ་མེད་པ་ཅན་གྱི་ཤེས་པ་ཅིག་ལུ་ཏེ་ཚད་མ་ཟེར་བཞག་དགོ་ཟེར། ད་དེ་ནང་ལུ་ཡང་ང་བཅས་ར་ཚད་མ་རིག་པའི་གི་འགྲོ་སྟངས་སྦེ་འགྱོཝ་ད་ལུ་ཏེ་ང་བཅས་ར་ཚད་མ་བཅད་ཤེས་ལ་སོགས་པ་ད་ལོག་ཤེས་འཁྲུལ་ཤེས་ལེ་ཤ་བརྩི་ནི་འདུག་ལགས། བློ་རིག་ནང་ལུ་ད་དེ་ཚུ་ཕར་མ་དགོ་པར་བཞག། ད་ཚད་མ་ཚད་མ་ཟེར་མི་འདི་ཏེ་ད་ང་བཅས་ཨ་ནི་རི་ཁ་ལས་ཕར་གཟུགས་ཁར་ཟུག་མི་འདི་མེན་པར་ཞིནམ་ད་རི་ཁ་ལས་ཕར་གཟུགས་ཁར་ཟུག་མི་གི་ཚད་མ་འདི་ཚ་འབྲིང་པོ་ཚེ་རེ་ར་ཚེ་རེ་འབད་དོ་བ། ད་ལྟོ་ནཱ་གི་འདི་ཚ་དང་ཚད་མ་ཟེར་མི་འདི་ད་ཨ་ནི་བསླུ་བ་མེད་པ་ཅན་གྱི་ཤེས་པ། ད་ཤེར་ཕྱིན་ཟེར་མི་འདི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཀའ་བར་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་གིས་ཏེ་དེ་ལས་ག་ཅི་ལོ་བྱ་རྒོད་ཕུང་པོ་གི་རི་ལུ་ཏེ་ད་བཀའ་དང་པོ་ག་ཅི་ལོ་བཀའ་བར་པ་མཚན་ཉིད་མེད་པའི་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་གསུངས་གསུངསམ་ཨིན་ལགས། ཤེར་ཕྱིན་རྒྱས་པ་ཏེ་ད་ང་བཅས་ར་སྟོང་ཕྲག་100པ་ཟེར་འབུམ། དེ་ལས་འབྲིང་པོ་ཉི་ཁྲི་ཟེར། དེ་ལས་བསྡུས་པ་8000པ་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཤེར་ཕྱིན་རྒྱས་འབྲིང་བསྡུས་གསུམ་སྦེ་གསུངས། ད་ཨ་ནི་ཤེར་ཕྱིན་རྒྱས་འབྲིང་བསྡུས་གསུམ་འདི་ནང་ལུ་ཏེ་དངོས་བསྟན་སྟོང་ཉིད་ཀྱི་རིམ་པ་དང་སྦས་དོན་མངོན་རྟོགས་ཀྱི་རིམ་པ་ཟེར་གཉིས་ཡོད་ལགས། དངོས་བསྟན་སྟོང་ཉིད་ཀྱི་རིམ་པ་འདི་གིས་ཏེ་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་འགྲེལ་བཞག་པའི་དབུ་མ་རིགས་ཚོགས་ལ་སོགས་པ་ད་ཨ་ནི་དངོས་བསྟན་སྟོང་ཉིད་ཀྱི་དགོངས་པ་འགྲེལ་བ་ཨིན། སྦས་དོན་མངོན་རྟོགས་ཀྱི་རིམ་པ་འདི་ཏེ་རྗེ་བཙུན་བྱམས་པ་མགོན་པོ་གིས་ཤེར་ཕྱིན་མངོན་རྟོགས་རྒྱན་ནང་ལུ་སྐབས་བརྒྱད་ཀྱི་བདག་ཉིད་ཅན་སྦེ་གསུངས་བཞག་མི་འདི་ཨིན། ད་ཨ་ནི་འབདཝ་ད་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ཚུ་ཏེ་བསྡུ་སྟེ་འོངམ་ད་ཤེར་ཕྱིན་ཟེར། དེ་ལས་མངོན་པ་ཟེར་མི་འདི་ཏེ་ང་བཅས་ར་མངོན་པ་ཐེག་ཆེན་གྱི་མངོན་པ་ཐེག་དམན་གྱི་མངོན་པ་ཟེར་ཡོད། ཐེག་ཆེན་གྱི་མངོན་པ་འདི་མངོན་པ་ཀུན་ལས་བཏུས་པ་ཟེར། ཏེ་ད་ང་བཅས་ར་སློབ་དཔོན་ཐོགས་མེད་ཀྱིས་མཛད་མི་འདི་ཨིན་པས། ཏེ་ཐེག་དམན་གྱི་མངོན་པ་འདི་ཏེ་ད་མངོན་པ་སྤྱིར་བཏང་གི་མངོན་པ་སྡེ་བདུན་ལ་སོགས་པ་འདུག། ཨིན་རུང་ཏེ་ད་མ་ནཱ་ལེནྡྲའི་པཎྜི་ཏ་འདི་ཚུ་གིས་འཆད་ཉན་འབད་ས་གི་ཏེ་ད་མངོན་པ་བཟུམ་ཅིག་འབད་བ་ཅིན་ཏེ་སློབ་དཔོན་དབྱིག་གཉེན་གྱིས་མཛད་བཞག་པའི་གི་ཆོས་མངོན་པར་མཛོད་ཟེར་མི་འདི་མས། ད་ཨ་ནཱ་ལུ་ཏེ་གཞི་ཕུང་ཁམས་སྐྱེ་མཆེད་ལ་སོགས་པ་བདེན་པ་བཞི་གི་རྣམ་གཞག་ད་ཨ་ནི་འདི་ཚུ་ཆ་མཉམ་མངོན་པ་ནང་ལུ་བཤད་དེ་འོང་དགོ་ལགས། ད་ཨ་ནི་སྦེ་ད་ཨ་ནི་འབདཝ་ད་ལུ་ད་གཞུང་སྦོམ་གྱི་ནང་ལས་ཚད་མ་ལོ་ཤེར་ཕྱིན་ལོ་མངོན་པ་ལོ་ཟེར་མི་གི་རིགས་འདི་གླེགས་བམ་ལེགས་པ་མ་མཐོང་ན་གོ་བ་ནི་དྲི་ཙམ་ཡང་ག་ལ་བྲོ་ཟེར། ད་དེ་ མཁྱེན་པ་བྱུང་སྟེ་གིས་གསུངམ་ཨིན་མས་མས། ཧེ་མ་ཏེ་ང་བཅས་ར་རོགས་ཚད་མ་འདི་ཚུ་ཏེ་མཁན་པོ་ཟླ་གསལ་གྱིས་ཕར་ཧེ་མ་ཧེ་མ་མར་ཏེ་ད་རྡོ་རྗེ་གླིང་བཞུགས་པའི་སྐབས་ལུ་གཟིགས་པའི་ལོ་རྒྱུས་ཡང་གུ་ལས་མར་གསུངས་སྡོད་པ་ཏེ་སྨོ་ཤིག་ལགས། དེ་དང་ཅོག་ར་འཐདཔ་སྦེ་ལོག་ཤུལ་ཤུལ་ལས་མཁན་པོ་ཟླ་གསལ་གྱིས་ཏེ་ཕར་ནེ་པཱལ་ལུ་བལ་ཡུལ་ལུ་ཏེ་ད་ག་ཅི་ལོ་འཇམ་མགོན་མི་ཕམ་རིན་པོ་ཆེ་གི་འགྲེལ་པ་གི་ཐོག་ལས་ཚད་མ་རྣམ་འགྲེལ་འདི་ཚུ་ཏེ་བཤད་གནང་མི་སྐབས་ལུ་ཁོང་གིས་གསན་ནུག་ལགས། དེ་བཟུམ་སྦེ་མཁན་པོ་མཁས་གྲུབ་ལས་ཡང་གསན་མི་གི་ལོ་རྒྱུས་འདུག། ད་ཨ་ནི་སྦེ་འབདཝ་ད་ལུ་ཚད་མ་ད་ཤེར་ཕྱིན་མངོན་རྟོགས་རྒྱན། དེ་ལས་མངོན་པ་འབད་བ་ཅིན་མངོན་པ་མཛོད་དང་ཡོངས་གྲགས་ཀྱི། ད་ཨ་ནི་འདི་ཚུ་འདི་གླེགས་བམ་ཡང་ལེགས་ཤོམ་སྦེ་མ་མཐོང་ཟེར་གསུངམ་མས། གླེགས་བམ་ཡང་ཁོ་ར་གི་དཔེ་ཆ་ཟེར་དཔེ་ཆ་ཚད་མ་གི་པོ་ཏི་ཤེར་ཕྱིན་གྱི་པོ་ཏི་མངོན་པའི་གི་དཔེ་ཆ་གི་པོ་ཏི་ར་ལེགས་ཤོམ་སྦེ་མ་གཟིགསཔ་ལས་བརྟེན་ཏེ་གིས་སྦེ་ཏེ་ད་དེ་གི་གོ་བ་འདི་ཚུ་ཨ་ནི་སྦེ་ཨིན་མས་ཟེར་མི་འདི་ཚུ་འདི་ཏེ་དྲིམ་ཙམ་ཡང་མེད་ཟེར། ད་དབུ་མ་ཡང་ཟེར་ད་ཨ་ནི་གི་ནང་ལས་ཏེ་ཁག་ཆེ་ཤོས་ཅིག་ང་བཅས་ར་དབུ་མ་ཨིན་མས། གཞུང་བཀའ་པོད་ལྔ་ཡི་གི་ནང་ལས་ཏེ་མཐར་ཐུག་གི་ལྟ་བ་འདི་ཆ་མཉམ་དབུ་མ་ནང་ལས་གཏན་ལ་ཕབ་དགོ་སྨོ། ད་ཨ་ནི་འབདཝ་ད་ལུ་སངས་རྒྱས་རྣམས་ཀྱི་ཆོས་བསྟན་པ། བདེན་པ་གཉིས་ལ་ཡང་དག་བརྟེན། འཇིག་རྟེན་ཀུན་རྫོབ་བདེན་པ་དང་། དམ་པའི་དོན་གྱི་བདེན་པ་ཟེརཝ་ད་ལུ་ད་བདེན་པ་གཉིས་ནང་ལུ་མ་འདུས་པའི་ཆོས་མེད། ད་བདེན་པ་གཉིས་ནང་ལུ་འདུས་འདུས་འོང་མི་ག་ལས་བདེན་གཉིས་ཀྱི་རྣམ་གཞག་འདི་ཆ་མཉམ་ཏེ་དབུ་མ་ནང་ལས་གསལ་ཞིང་གསལ་བ་སྦེ་ཏེ་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་དབུ་མ་ཡང་ཇི་བཞིན་ཤེས་པ་ནི་མ་ཡིན་ཏེ་ཟེར། ཏེ་དབུ་མ་ཡང་ལེགས་ཤོམ་སྦེ་ཏེ་ད་མཁྱེན་ག་ཟེར་བ་ཅིན་མ་མཁྱེན་ཟེར། ཡིན་ཏེ་འོན་ཀྱང་ཟེར། ཏེ་ཨིན་རུང་ཏེ་ད་དབུ་མ་འཇུག་པའི་གི་ཚིག་འགྲེལ་སྣང་བ་ཐོས་ཙམ་དང་ཟེར། ད་དེ་ཚུ་མང་ཆེ་བ་ཡང་རྟ་མགོ་ལུ་ཏེ་བཞུགས་པའི་གི་སྐབས་ལུ་ཏེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱི་ཞབས་ས་ལས་ཏེ་ད་དབུ་མ་རིགས་ཚོགས་ལྔ་དང་ཨ་ནི་འདི་ཚུ་ནང་ལས་གསན་གསནམ་མས་པ་སྨོ་ཤིག་ལགས། ད་ཨ་ནི་སྦེ་འབད་བའི་སྐབས་ལུ་ཏེ་ཚིག་འགྲེལ་སྣང་བ་ཐོས་ཙམ་དང་ཟེར། དེ་བཟུམ་སྦེ་དེ་གི་ཡིག་ཆ་ཡི་དཔེ་ཞིག་མཐོང་བའི་ནང་དུ་ཟེར། ད་ཨ་ནི་དབུ་མ་འཇུག་པ་གི་འགྲེལ་པ་གི་དཔེ་ཆ་ཅིག་ཏེ་མཐོང་བའི་གི་ནང་ལུ་ཏེ་དཔེ་ཆ་གི་འགྲེལ་པ་གི་མཚན་འདི་ཁ་གསལ་སྦེ་མ་གསུངས་མས་ལགས། ད་ཨ་ནཱ་ལུ་ཆུ་ཕོར་པ་གང་ལུ་འགྲོ་བ་རིགས་དྲུག་གི་མཐོང་སྣང་ཐ་དད་པ་བྱུང་ཟེར་བ་ཞིག་འདུག་པ་ཟེར། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་དབུ་མ་འཇུག་པ་ནང་ལུ་སེམས་ཙམ་པ་བཀག་པའི་སྐབས་ལུ་ཏེ་སེམས་ཙམ་པ་འདི་ཚུ་གིས་ཏེ་ད་ང་བཅས་ར་ཡེ་ཤེས་འཁྲུལ་པ་རྨི་ལམ་གྱི་དཔེ་ལོ། དེ་ལས་ལས་སྣང་འཁྲུལ་པ་སྣང་ལུགས་ཀྱི་དཔེ་ལོ་ཟེར་ལེ་ཤ་བཞག་སྟེ་ཡོད་པ་ལགས། ད་ཨ་ནི་གི་ནང་ལས་ཏེ་ང་བཅས་ར་འགྲོ་བ་རིགས་དྲུག་གི་ལས་སྣང་ཏེ་འཁྲུལ་པ་འདི་དཔེར་ན་ལུ་ཏེ་ད་ཆུ་ཕོར་པ་གང་ལུ་ཏེ་ད་ཆུ་ཕོརཔ་གང་བཟུམ་ཅིག་གི་དབང་དུ་བཏང་བ་ཅིན་ཆུ་ཕོརཔ་གང་གཞི་འདི་གཞི་ཆུ་ཕོརཔ་གང་འདི་གུ་འགྲོ་བ་རིགས་དྲུག་གི་སེམས་ཅན་དྲུག་གིས་བལྟ་བ་ཅིན་མཐོང་ཚུལ་དྲུག་སྦེ་ཐོན་འོང་ཟེར་མས་པ། ལྷ་གིས་བལྟ་བ་ཅིན་བདུད་རྩི། ང་བཅས་ར་མི་གིས་བལྟ་བ་ཅིན་འཐུང་ནི་གི་ཆུ། ཡི་དྭགས་ཀྱིས་བལྟ་བ་ཅིན་ཁྲག་དང་རྣག། དུད་འགྲོ་གིས་བལྟ་བ་ཅིན་ནས་ལ་སོགས་པ། དེ་ལས་དམྱལ་བ་གིས་བལྟ་བ་ཅིན་ཏེ་མེ་འབར་བ་ལ་སོགས་པ། ལྷ་མ་ཡིན་གྱིས་བལྟ་བ་ཅིན་མཚོན་ཆ། ད་ཨ་ནི་གི་རང་སོ་སོ་གི་མཐོང་སྣང་མ་འདྲཝ་སྦེ་བྱུང་ནི་ཡོད་ཟེར། ཏེ་ཨ་ནི་སྦེ་དབུ་མ་འཇུག་པ་ནང་ལུ་ཏེ་ང་བཅས་ར་གཙོ་བོ་འདི་སེམས་ཙམ་པ་བཀག་པའི་གི་སྐབས་ལུ་གསུངས་ཏེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཆུ་འབབ་རླུང་ལ་ཡི་དྭགས་སྣང་ལོག་ཡང་ཟེར་གསུངས་ཏེ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་དབུ་མ་འཇུག་པའི་གི་འགྲེལ་པ་ནང་ལུ་ཨ་ནི་སྦེ་འདུག་གསུངས་མས། ཆུ་ཕོར་པ་གང་ལུ་འགྲོ་བ་རིགས་དྲུག་གི་མཐོང་སྣང་ཐ་དད་པ་བྱུང་མི་ཟེར་མི་ཅིག་ཏེ་དེ་སྦེ་མཇལ་ཡི་ཟེར་ཏེ་གཟིགས་ཅི་ཟེར་གསུངས་མས། ད་ཐ་དད་པ་བྱུང་ཟེར་བ་ཞིག་འདུག་པ། ད་ཨ་ནི་ཆུ་ཕོར་པ་གང་ཟེར་མི་དང་པ་ར་ཆུ་ཕོར་པ་གང་འདི་ལུ་ཏེ་ད་མནོ་བསམ་ཅིག་བཏང་དགོ་པས་ཟེར་གསུངས་མས། ཕོར་པའི་གི་ཐད་ལུ་ལྷ་ཡི་ཕོར་པ་ནི་མཐོང་མི་ནུས་ཟེར། ད་ཆུ་ཕོར་པ་གང་ཟེར་གཞི་དེ་གུ་བཞགཔ་ཨིན་པས། དེ་འབདཝ་ད་ལུ་ལྷ་ཡི་ཕོརཔ་འདི་ཏེ་ང་བཅས་མིག་གིས་མི་མཐོང་ཟེར། ཡི་དྭགས་ལ་ནི་ཕོར་པ་འོང་བཟོ་མེད་ཟེར། ཏེ་ཡི་དྭགས་ལུ་ཏེ་ད་བཞེས་སྒོ་ར་ཟ་ནི་མིན་ནུག་པ། ཁོང་བཀྲེས་ཤིང་སྐོམ་པའི་གི་ངང་དུ་སྡོད་དགོ་པས། དེ་འབདཝ་ད་ལུ་ཁོང་ལུ་ཏེ་ཡི་དྭགས་ལུ་ཕོརཔ་ཟེར་བ་མི་འོང་གསུངས་མས། མིའི་ཕོར་པ་དེ་ཟེར། ད་ང་བཅས་ར་མིའི་གི་ཕོརཔ་ཅིག་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མིའི་གི་ཕོརཔ་ཨིན་ཟེར་སླབ་པ་ཅིན་ཆུ་ཕོར་པ་གང་འདི་ཆུ་སྡོད་སའི་གི་སྣོད་ཕོརཔ་འདི་མིའི་གི་ཕོརཔ་ཨིན་ཟེར་བ་ཅིན་མིའི་གི་ཕོར་པ་ཟེར། ད་ཨ་ནི་ལྷ་ལྡན་མིའི་གི་ཕོར་པ་འདི་འབད་བ་ཅིན་ལྷ་ལྡན་སྨོན་ལམ་ཆེན་མོའི་ཇ་ཕོར་ཙམ་ཡོད་ན་ཆོག་ཟེར་མས། དང་ཕུ་ཡར་བོད་ལུ་ཏེ་ང་བཅས་ར་ལྷ་ལྡན་སྨོན་ལམ་ཆེན་མོ་ཟེར་མི་འདི་ཏེ་རྗེ་རིན་པོ་ཆེ་ཙོང་ཁ་པ་གིས་ཆོ་འཕྲུལ་དུས་ཆེན་གྱི་སྐབས་སུ་ཏེ་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་སེ་འབྲས་དགའ་གསུམ་གྱི་གྲྭ་པ་ཆ་མཉམ་དེ་ནང་ལུ་ཚོགས། ཨ་ནི་སྐབས་སུ་ལུ་ཏེ་གྲྭ་པ་1000་ལྷག་སྦེ་ཡོད་སོང་མས། འབྲས་སྤུངས་7700། དགའ་ལྡན་3300། སེ་ར་5500་ཟེར། ད་ཨ་ནི་འདི་ཚུ་ཆ་མཉམ་ར་ད་ཨ་ནཱ་ཏེ་ད་ལྷ་ལྡན་སྨོན་ལམ་ཆེན་མོ་ཟེར་ཟླཝ་དང་པའི་གི་ཚེས་1་ལས་ད་ཚེས་1་2་3་དེ་ཅིག་ལོ་གསར་སྦེ་སྡོད་དོ་འོང་ནི་མས། ད་ཡོད་ཅིག་ཚེས་5་6་ཅིག་ལས་འགོ་བཙུགས་ཏེ་ཚེས་15་ཚུན་ཚོད་ཀྱི་ནང་འཁོད་ནང་ལུ་ད་ཨ་ནི་ལྷ་ལྡན་སྨོན་ལམ་ཆེན་མོ་ཟེར་ཏེ་ད་རྗེ་རིན་པོ་ཆེ་གིས་ད་ཨ་ནི་ཅིག་བཙུགས་ནུག་ལགས། ད་ཨ་ནི་བཙུགས་པའི་གི་སྐབས་ལུ་ཏེ་གནམ་མེད་ས་མེད་ཀྱི་སྨོན་ལམ་འདི་ཚུ་རྒྱས་པ་སྦེ་སྡོད་མི་ཁར་ལུ་ཏེ་ཧ་ལམ་མདོ་ལུགས་ཚ་སུ་ཅིག་སྦེ་ཡར་ལས་མར་ཡན་ལག་བདུན་པ་གཙོ་བོ་བཏོན་ཏེ་གི་སྦེ་ཏེ་དེ་སྦེ་གནངམ་ཨིན་པས། ད་ཨ་ནི་གི་བར་ན་ཀོ་ལས་ཏེ་ང་བཅས་ར་ རོགས་དགེ་བཤེས་འདི་ཚུ་ལྷ་རམས་པ་ཟེར་མི་འདི་ཚུ་ཡང་ཏེ་དམ་བཅའ་བཞག་མི་འདི་ཏེ་ང་བཅས་ར་ཨ་ནཱ་ལུ་ལྷ་ལྡན་སྨོན་ལམ་ཆེན་མོ་གི་སྐབས་ལུ་དེ་ལས་དམ་བཅའ་བཞག་ཚུགས་པ་ཅིན་ཏེ་དགེ་བཤེས་ལྷ་རམས་པ་ཟེར་འོང་དོ་མས་ལགས་དང་ཕུ། ད་ཨ་ནི་འབདཝ་ད་ཏེ་དགེ་བཤེས་ཀྱི་ནང་ལས་ཏེ་དགེ་བཤེས་མཆོག་ཏུ་གྱུར་པ་དེ་དགེ་བཤེས་ལྷ་རམས་པ་ཟེར་མི་འདུག་སྨོ། ཏེ་མ་ལས་མར་དགེ་བཤེས་ཚོགས་རམས་པ་ལོ་རྡོ་རམས་པ་ལོ་གླིང་བསྲེ་དགེ་བཤེས་ལོ་ཟེར་ལེ་ཤ་ཡོད་ལགས། ད་ཨ་ནི་སྦེ་ད་གང་ལྟར་ཡང་ད་དེ་ཚུ་གི་ལོ་རྒྱུས་སླབ་དགོཔ་མིན་འདུག། ད་ལྷ་ལྡན་སྨོན་ལམ་ཆེན་མོ་གི་བྱ་ཕོར་ཙམ་ཡོད་ན་ཆོག་སྟེ་ཟེར་མས་པ། ཏེ་ལྷ་ལྡན་སྨོན་ལམ་ཆེན་མོའི་སྐབས་ལུ་བྱ་དེ་ཚུ་ཏེ་བོད་ཀྱི་དགའ་འབྲས་སྟེང་ཁོམ་ཟེར་དང་ཕུ་ཕོརཔ་ཨིན་ནི་ཤིང་གི་བཟོ་གནམ་མེད་ས་མེད་སྦོམ་སྦེ་ང་བཅས་ནཱ་གི་བྱ་ཡི་རྫམ་དང་དེ་ལས་ཡར་རོགས་ལྷ་ལྡན་སྨོན་ལམ་ཆེན་མོ་གི་བྱ་ཕོར་འབདཝ་ད་ཁོང་གི་ཕོརཔ་སྦོམ་མས་པ་ཏེ། ང་བཅས་ནཱ་གི་བྱ་རྫམ་གང་གི་འདི་ལྷ་ལྡན་སྨོན་ལམ་ཆེན་མོ་སྐབས་ཀྱི་ད་ཨ་ནི་དགའ་འབྲས་སྟེང་ཁོམ་དགའ་འབྲས་སྟེང་ཁོམ་འདི་གང་མི་ཚུགས་ཟེར་མས། ད་རེས་ནངས་པ་མར་རྒྱ་གར་ནང་མར་རོགས་དགེ་ལུགས་ཀྱི་གྲྭ་ཚང་འདི་ཚུ་ནང་ལུ་བྱ་ལོག་སྟེ་མགྲོན་བཏང་ནི་མེད་ལགས། ཏེ་དྲོ་པ་མང་ཇ་དང་འདི་ཚུ་ལྟ་བུ་ན་བུ་ཡོད། ད་ཨ་ནི་སྐབས་སུ་ལུ་ཕོརཔ་འདི་ཚུ་ཨ་ནི་སི་ཊིལ་གྱི་ཏེ་ཨ་ནི་སྦོམ་འདི་འབག་སྟེ་གི་སྦེ་ད་ཨ་ནི་སྦེ་བྱོནམ་ཨིན་པས་ལགས། ད་ཤིང་ཕོར་འདི་འབག་མི་གནམ་མེད་ས་མེད་མིན་ནུག་ད་རེས་ནངས་པ། ཏེ་དང་ཕུ་འབད་བ་ཅིན་ཏེ་སི་ཊིལ་ལོ་ཨ་ནི་འདི་ཚུ་མ་ཐོན་མི་སྐབས་འབད་ནི་འདི་གིས་ཏེ་མང་ཆེ་བ་ཨ་ནི་དགའ་འབྲས་སྟེང་ཁོམ་ཟེར་ཏེ་གནམ་མེད་ས་མེད་ཀྱི་ཕོརཔ་སྦོམ་མས། ད་ཨ་ནི་བྱ་ཨ་ནི་གི་ཕོརཔ་ནང་གཟིགས་ཞིནམ་ལས་དེ་ལས་ཨ་ནི་གི་བྱ་ཞྭ་འདི་ཏེ་བཞག་སྟེ་གི་སྐམ་བཞག་སྟེ་གི་སྦེ་དེ་ལས་ཏེ་ལྷ་ལྡན་སྨོན་ལམ་ཆེན་མོ་གི་སྐབས་ཀྱི་བྱ་ཞྭ་འདི་གིས་ཟླཝ་ལོ་གཅིག་གི་ཏེ་ད་ང་བཅས་ར་བྱ་ཡི་གི་བྱ་མ་ལང་མི་ཟེར་མས་པ། ད་རང་རྐྱངམ་ཅིག་སྦེ་ཨ་ཙི་རེ་ཨ་ཙི་རེ་སྦེ་བླུག་ཐུབ་པ་ཅིན་བྱ་གནམ་མེད་ས་མེད་དཀར་པག་པ་སྦེ་ཡར་ལས་མར་ཏེ་བྱམས་ཆེན་ནང་ལས་མར་བྱ་ཁྲ་ནང་མར་ཐོནམ་ལུ་སྦུག་སྦུག་སྦུག་ཟེར། ད་ཨ་ནི་དགའ་འབྲས་སྟེང་ཁོམ་གང་སི་ཏེ་ཡར་ཁ་ལས་ཕར་གྱི་བྱ་ཞྭ་འདི་ཏེ་ཡར་སི་ས་འབད་ནི་འདི་གིས་ཏེ་མར་གནམ་མེད་ས་མེད་ཡོད་ནི་འདི་གིས་ཡར་ཏེ་ཅིག་གི་ནང་ཁོ་སྟུག་པག་པ་སྦེ་ཆགས་ཆི་མས་པ་ཏེ། ཨ་ནི་སྟུག་པག་པ་སྦེ་ཆགས་ཅི། ཨ་ནི་སྟུག་པག་པ་འདི་ཡར་སྤོག། དང་ཕུ་གི་གྲྭ་རྒན་འདི་ཚུ་གིས་རོགས་དགེ་ལུགས་པའི་གྲྭ་རྒན་ཚུ་གིས་སླབ་ནི་འདུག་ལགས། གསུང་ནི་འདུག། ད་ཨ་ནི་ཡར་སྤོག་བཞག། དེ་ལས་ཏེ་ཨ་ནི་མར་འོག་གི་བྱ་ཐག་འདི་ཐུང་། ཏེ་འོ་རྩམ་པ་བཏབ་པའི་ཤུལ་ལས་ཨ་ནི་མར་འདི་བསགས་བཞག་སྟེ་ཏེ་ད་དང་ཕུ་བོད་ལུ་ང་བཅས་ནཱ་ཏེ་འབྲུག་པའི་གི་གྲྭ་ཚང་ནང་བཟུམ་སྦེ་ཏེ་དྲོ་པ་གསོལཝ་ཕྱི་རུ་ཚོགས་ཟེར་མི་ཐོབ་ལགས། ཏེ་བོད་ལུ་འབད་བ་ཅིན་འཚོ་བ་ག་ར་རང་རྐྱང་གྲྭ་ཤག་ལས་འགོ་བཙུགས་རང་གིས་རྐྱབ་དགོ་པས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ནི་ཏེ་ད་ལོ་གཅིག་དཔེ་ཆ་ལྟཝ་ད་གི་བྱ་མ་འདི་ཏེ་ལྷ་ལྡན་སྨོན་ལམ་ཆེན་མོའི་སྐབས་ཀྱི་ཏེ་ད་ཨ་ནི་གི་བྱ་ཞྭ་འདི་གིས་ལངམ་ཨིན་ཟེར་མས་པ། ཏེ་ལོ་རྒྱུས་ཨ་ནི་སྦེ་བཤད་ནི་འདུག། ད་བདེན་ག་མི་བདེན་ག་ཏེ་རང་དེ་ནང་ལུ་བཅའ་མར་མ་གཏོགས་པར་འབད་ནི་འདི་གིས་མི་ཤེས་པས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ལྷ་ལྡན་སྨོན་ལམ་ཆེན་མོའི་སྐབས་ཟེར་མི་ལྷ་ལྡན་སྨོན་ལམ་ཆེན་མོ་ཟེར་མི་འདི་ཏེ་དུས་རབས་14པའི་ནང་ལུ་ནི་ར་ཕོག་ནི་བཟུམ་ཅིག་འདུག། ང་བལྟ་བ་ཅིན་ཏེ་རྗེ་རིན་པོ་ཆེ་བློ་བཟང་གྲགས་པ་གིས་ཏེ་ད་ཡོད་ན་མེད་ན་ད་ཨ་ནི་བཙུགས། ཨ་ནི་གི་སྐབས་ལུ་དེ་ལས་ཏེ་རྒྱ་གར་གྱི་གྲུབ་ཐོབ་80། འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས། ད་ཨ་ནི་འདི་ཚུ་ཆ་མཉམ་ལྷ་ལྡན་སྨོན་ལམ་ཚོགས་པ་གི་དེ་ལས་ཏེ་སྐུ་མགྲོན་སྦེ་ཏེ་ཁོང་གིས་ཡར་གདན་འདྲེན་ཞུ་སྟེ་རྗེ་རིན་པོ་ཆེ་བློ་བཟང་གྲགས་པ་ཟེར་མི་ཚུ་ཏེ་གནམ་མེད་ས་མེད་ཀྱི་ཏེ་ད་ས་ཐོབ་ཀྱི་བྱང་ཆུབ་སེམས་དཔའ་སྦེ་བརྩིཝ་མས་ལགས། རྗེ་བདག་ཉིད་ཆེན་པོ་ཟེར་སླབ་དགོ་མི་འདི་བདག་ཉིད་ཆེན་པོ་ཟེར་མི་འདི་ས་ཐོབ་ཀྱི་བྱང་ཆུབ་སེམས་དཔའ་གི་མཚན་འབད་དོ་བ། ད་ཨ་ནི་ཁོ་གིས་གདན་འདྲེན་ཞུཝ་ད་ཏེ་གང་ཟག་ལས་དག་པ་འདི་ཚུ་གི་ལམ་ཁ་ལུ་ད་ཨ་ནི་འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས། དེ་བཟུམ་སྦེ་རྒྱ་གར་གྱི་གྲུབ་ཐོབ་80། འཕགས་པའི་གནས་བརྟན་16འདི་ཚུ་ལ་ལུ་གིས་མཇལ་བའི་ལོ་རྒྱུས་འདུག་ལགས། ཝའི་ཏེ་ག་ཏེ་བྱོན་བྱོནམ་སྨོ་ཟེརཝ་ད་ཏེ་ང་བཅས་ད་རེས་ཡར་ཏེ་ད་ལྷ་ས་ལྷ་ལྡན་སྨོན་ལམ་ཆེན་པོ་ལུ་ཏེ་རྒྱལ་བ་བློ་བཟང་གྲགས་པ་གིས་ང་བཅས་མགྱོནམ་སྦེ་འབོ་སྟེ་གི་སྦེ་ད་ཨ་ནཱ་ལུ་ཏེ་འགྱོ་འགྱོཝ་ཨིན་ཟེར་ཏེ་སླབ་པའི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ལས་ང་བཅས་ར་ལྷ་ལྡན་སྨོན་ལམ་ཆེན་མོའི་བྱ་ཕོ་ཙམ་ཡོད་ན་ཆོག་སྟེ་ཟེར་ཏེ་སྦོམ་ཆུང་ཨ་ནེམ་ཅིག་ཡོད་པ་ཅིན་འདི་བཏུབ་པས་ཟེར་མས་པ། ད་ཆུ་ཕོར་པ་གང་ཟེརཝ་ད། གཞན་ནི་འབྲུག་མི་གི་ཕོར་པ་ནང་གི་བྱ་བོད་མི་འཐུང་ན་ཚ། ང་བཅས་ར་ནཱ་གྲྭ་ཚང་ནང་འབད་བ་ཅིན་དགའ་ལྡན་བཀྲེས་སྐོམ་འདི་འབག་ར་མི་ཆོག། བཞེས་ཆས་ཨ་ནི་ག་ཅི་ལོ་ང་བཅས་ཀྱི་འདི་གདན་ཁབ་ཟེར་སླབ་འོང་། གཞན་འདི་ལུ་གླ་ཕོགས་ཡོད་རུང་ཡང་ད་གླ་པ་གི་གླ་པ་རྒན་པ་དང་གོ་གནས་ཆགས་མི་འདི་ཚུ་མ་གཏོགས་ཅིག་གླ་ཕོགས་འབག་མི་ཆོག་པ། ད་ང་བཅས་གྱལ་ཁ་ལུ། ད་ཨ་ནི་འབདཝ་ད་ང་བཅས་ནཱ་གི་བྱ་གདན་ཁབ་ཟེར་ཏེ་དྲོ་པ་བྱ་ལོག་ཅི་ར་དྲང་དགོ། ཏེ་བཞེས་ཆས་ལྔམ་ཟེར་སླབ་དགོ་མི་འདི་ད་ཨ་ནི་ཚར་ལྔ་ཏེ་དྲང་ནི་ཡོདཔ་མས། ཨ་ནི་འབད་ནི་འདི་གིས་བཞེས་ཆས་ལྔམ་ཟེར། ཏེ་གཞན་ཏེ་ད་བྱ་ག་གམ་ལོ་ཟེར་མི་འདི་ཚུ་ཏེ་གང་ཅི་གང་དང་མགྲོན་ཅི་རམ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ནཱ་འབྲུག་པའི་གི་ཏེ་གྲྭ་ཚང་ནང་གི་བཞེས་ཆས་བཟུམ་ཅིག་གི་དབང་དུ་བཏང་བ་ཅིན་འབྲུག་མི་གི་ཕོར་པ་ནང་གི་བྱ་བོད་མི་འཐུང་ན་ཧུ་གང་ཡང་མི་འོང་ཟེར་མས། ང་བཅས་རོགས་བོདཔ་ཚུ་བྱ་འཐུང་ཐངས་ཡང་འདུག་པ། ཏེ་རོགས་ཁོང་གི་བཞེས་སྒོ་གཙོ་བོ་འབད་ནི་འདི་གིས། ད་ཨ་ནི་སྦེ་འབདཝ་ད་ལུ་ང་བཅས་ནཱ་འབྲུག་པའི་ཕོར་པའི་ནང་གི་བྱ་འདི་བོད་པ་གིས་འཐུང་པ་ཅིན་ཧུབ་ཐེངས་གཅིག་ཡང་མི་ལང་འོང་ཟེར་མས། ཨིན་མས། ཨ་ནི་འབདཝ་ད་མི་ལོང་ཡང་ཆུ་དེ་མཚོའམ་རྫིང་བུ་ཞིག་ཏུ་བཞག་ན་གོ་ཡངས་སུ་འོང་སྙམ་ནས་ཆོས་ཀྱི་ཤོག་ཟེར་བ་ཡང་ཏེ་ཨིན་ཅི་མིན་ཅི་ཆུ་འབབ་ཀླུང་ལ་ཡི་དྭགས་སྣང་ལུགས་ཡང་ཟེར་བའི་སྐབས་སུ་ལུ་ཏེ་མཁས་པ་འདི་ཚུ་གིས་དཔེ་བཞགཔ་ད་ལུ་ཆུ་ཕོར་པ་གང་གི་གོ་ས་ནང་ལུ་ཏེ་འགྲོ་བ་རིགས་དྲུག་གི་མཐོང་སྣང་བྱུང་ཟེར་ཕོར་པ་འདི་ཨིན་ཅི་མིན་ཅི་ཕོརཔ་ལུ་བཞག་དགོཔ་ཅིག་མིན་ནུག་ཟེར་མས། ད་ཕོརཔ་ཟེརཝ་ད་ལུ་ད་ང་བཅས་ར་འཛམ་བུ་གླིང་ནང་ལུ་ཕོརཔ་མ་འདྲཝ་ག་དེམ་ཅིག་འདུག། ཆེ་ཆུང་མ་འདྲཝ་ག་དེམ་ཅིག་འདུག། ད་ང་བཅས་ཀྱི་འབྲུག་པའི་གི་ཕོརཔ་བཟུམ་ཅིག་གི་དབང་དུ་བཏང་བ་ཅིན་ཆུ་ཕོར་པ་གང་འདི་ཏེ་ད་ སེམས་ཅན་ལ་ལུ་ཅིག་གིས་མཐོང་ཡང་མི་མཐོང་དོ་འོང་ལགས། ང་བཅས་ཀྱི་ཕོརཔ་འདི་སྨོ་ཤིག་ཆུང་ར་ཆུང་ནི་འདི་གིས། ད་ཨ་ནི་སྦེ་འབདཝ་ད་ལུ་དེ་བ་འདི་ཏེ་ཆུ་ཕོརཔ་གང་ཟེར་མེན་པར་ཞིནམ་ད་ཏེ་ད་ང་བཅས་ཀྱི་ཡང་ན་མཚོ་ཡང་ན་ཆུའི་རྫིང་ཅིག་ལུ་ཏེ་དཔེ་བཞག་རུང་བཏུབ་པས། ཏེ་ཨིན་ཅི་མིན་ཅི་ཆུ་ཕོརཔ་གང་ལུ་ག་ཅི་ལས་བརྟེན་ཏེ་དཔེ་བཞག་དགོཔ་ཨིན་ན་ཟེར་ད་ཨ་ནཱ་ལུ་ཏེ་ད་དགོད་བྲ་ཡི་ཟེར་གསུངམ་མས་ལགས། ཡང་གཞི་གཅིག་ཏུ་འགྲོ་བ་རིགས་དྲུག་གི་མཐོང་སྣང་མི་འདྲ་བ་མཐོང་གྱུར་ན། སེམས་ཅན་ཤིན་ཏུ་ལུས་སྟོབས་དང་དབང་ཆེ་བ་ཞིག་གིས་སང་ཉིན་འགྲོ་བ་རིགས་དྲུག་གི་ཚོགས་འདུ་ཡོད་པས། དམྱལ་བའི་སེམས་ཅན་རྣམས་ཀྱང་གུང་སེང་ཞུས་ལ། ཐམས་ཅད་འདིར་ཤོག་ཅིག་ཅེས་པའི་བརྡ་སྦྱར་ནས་སང་ཉིན་དེ་བཞིན་འཛོམས་གྲུབ་པ་དང་ཟེར། ད་ང་བཅས་ར་གཞི་གཅིག་ལུ་ཨ་ནི་ཏེ་ཆུ་འབབ་ཀླུང་ན་ཡི་དྭགས་གནག་ལོ་ཡང་ཟེར་དབུ་མ་འཇུག་པ་ནང་ལས་དབུ་མ་འཇུག་པ་སེམས་ཀྱི་གྲུབ་པ་ནང་ལས་ཏེ་དཔལ་ལྡན་ཟླ་བ་གྲགས་པ་གིས་གསུངས་གསུངསམ་ཨིན། ད་ཨ་ནཱ་ལུ་གཞི་གཅིག་ལུ་དཔེར་ན་ཆུ་ཕོརཔ་གང་འབད་རུང་འདྲ་ཆུ་རྫིང་ཅིག་འབད་རུང་འདྲ་ཨ་ནི་གི་གཞི་གཅིག་ལུ་ང་བཅས་ར་འགྲོ་བ་རིགས་དྲུག་འགྲོ་བ་རིགས་དྲུག་ཟེརཝ་ད་དམྱལ་བ་ཡི་དྭགས་དུད་འགྲོ་གསུམ་འདི་ལུ་ངན་འགྲོ་གསུམ་ཟེར་སླབ་ཨིན། ལྷ་མི་ལྷ་མ་ཡིན་གསུམ་འདི་ལུ་བདེ་འགྲོ་གསུམ་ཟེར་སླབ་ཨིན། ད་ང་བཅས་ར་དཔེ་ཆ་ལྟ་མི་འདི་ཚུ་གིས་འདི་མཁྱེན་པ། ཏེ་དེ་འབདཝ་ད་ལུ་ང་བཅས་ར་དཔེ་ཆ་མ་ལྟ་མི་འདི་ཚུ་ཏེ་དེ་ནང་ལུ་ཏེ་དཔེ་ཆ་མ་ལྟ་མི་ལེ་ཤ་ཡོད་ལགས། ཏེ་ད་དཔེར་ན་ང་ར་གི་ཊེ་ལི་གརམ་གྱི་སྡེ་ཚན་བཟུམ་ཅིག་ནང་འབད་བ་ཅིན་མི་སྟོང་ཕྲག་བརྒྱད་ལྷགཔ་ཅིག་འདུག། ཏེ་སྡེ་ཚན་གཅིག་ནང་ར་ཏེ་དེ་ནང་ལུ་ད་དཔེ་ཆ་ལྟ་མི་ད་མང་ཐག་ར་ཡོདཔ་ཅིག་བརྒྱ་ཁ་སྐོར་ཅིག་ཡོད་ག་མེད་ག་ཡང་མ་ཤེས་སྨོ། ད་ཨ་ནི་འབདཝ་ད་ལུ་སྟོང་ཕྲག་བདུན་ལྷགཔ་ཅིག་ཏེ་དཔེ་ཆ་ཟེརཝ་ད་ལུ་སྤྱིར་བཏང་གི་དཔེ་ཆ་མེན་མས་ལགས། ང་བཅས་ར་ནཱ་གཞུང་ཚད་མ་དབུ་མ་འདི་ཚུ་མ་གཟིགས་མི་ལུ་སླབ་ཨིན། ཏེ་གཞན་གྱི་ད་རུང་ཡོན་ཏན་མཁས་པ་འདི་ལེ་ཤ་ཡོད་འོང་། ཨ་ནི་འབདཝ་ད་དེ་ཚུ་གིས་ག་ཅི་སླབ་ཨིན་ན་མནོ་སྡོད་འོང་མས་སྨོ་ལགས། ད་འགྲོ་བ་རིགས་དྲུག་ཟེརཝ་ད་ལུ་འགྲོ་བ་རིགས་དྲུག་ཟེར་མི་འདི་ཏེ་ང་བཅས་ར་ཨ་རྟག་ར་སྣང་བ་གོ་ལགས། ཡ་དེ་འབད་བ་ཅིན་འགྲོ་བ་རིགས་དྲུག་འདི་ག་ཅི་དང་ག་ཅི་སྨོ་ཟེར་རྩིས་ཟེར་སླབ་པ་ཅིན་འདི་ཏེ་ང་བཅས་ར་དཔེ་ཆ་མ་ལྟ་བ་ཅིན་འདི་རྩིས་ཚུགས་པར་ལཱ་ཁག་ཡོད་ཟེར་ཞུ་ནི། དཔེ་བཞག་པ་ཅིན་ང་བཅས་ར་ད་དེ་ཚུ་ལྷ་ཆོས་དགེ་བ་བཅུ་ཏེ་ག་ཅི་ལོ་མི་དགེ་བ་བཅུ་ཟེར་སླབ་པས། དགེ་བ་བཅུ་དང་མི་དགེ་བ་བཅུ་ཟེར་སླབ་མི་གོ་རིམ་སྦེ་རྩིས་བཅུག་པ་ཅིན་དཔེ་ཆ་མ་ལྟ་མི་གི་འདི་ལུ་དཔེ་ཆ་ལྟ་མི་གིས་གྱངས་ཁ་ཅིག་རྩིཝ་ད་ལུ་ཁྲིག་ཁྲི་སྐབས་སུ་རྩིས་མ་ཚུགསཔ་ཐོན་ནི་ཡོད་ལགས། ཧེ་མ་ཡར་བོད་ལུ་ཏེ་ད་ཀུན་བཟང་བླ་མའི་ཞལ་ལུང་ནང་ལུ་གཏམ་རྒྱུད་ཅིག་འདུག་པ་སྨོ། ཏེ་ནཱ་ལས་དཔེ་ཆ་ལྟ་མི་གི་དེ་ལས་ཏེ་མི་གཉིས་གསུམ་ཅིག་ཏེ་འགྱོཝ་ད་ལུ་བླམ་ཅིག་གི་སྐུ་མདུན་ལུ་ལྷོད། ཏེ་ཁྱེད་ག་ཅི་འབད་དོ་ཟེརཝ་ད་ལུ་ཏེ་ང་བཅས་ད་རེས་དཔེ་ཆ་ལྟ་མི་དཔེ་ཆ་པ་ཨིན་ཟེར། ཡ་དེ་འབད་བ་ཅིན་དམྱལ་ཁམས་18ཚར་ཅིག་རྩིས་ཤིག་ཟེར་རྩིས་བཅུག་པས་ཟེར་མས་པ། དམྱལ་ཁམས་18རྩིཝ་ད་ལུ་དེ་ལས་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད། བརྒྱད་གཉིས་16ཡར་སོ་བ་ཏེ་སྨོ། ཏེ་18ཟེརཝ་ད་ལུ་ཨ་ནི་16་17་18འབདཝ་ད་གཉིས་འདི་མ་པ་ལས་ཐོན་མ་ཚུགས་པས། ད་ཨ་ནི་གཉིས་འདི་ཉི་ཚེ་དང་ཉེ་འཁོར་གྱི་དམྱལ་བ་འདི་རྩི་དགོ་པས། ད་ཨ་ནི་མ་པ་ལས་སེམས་ཁར་འོང་མ་བཏུབ་པས། ད་ཨ་ནི་གི་སྐབས་ལུ་ཡར་བོད་ལུ་ཀརྨ་པ་ཞྭ་དམར་ནག་གཉིས་ཟེར་མི་འདི་གནམ་མེད་ས་མེད་སྐད་གྲགས་ཡོད་དོ་མས་པ་ཏེ། ད་ཨ་ནི་གུ་ལས་ཏེ་ད་ཡ་བཏུབ་པས། ད་དམྱལ་ཁམས་18ཀྱི་ནང་ལས་ཡ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་འདི་བཏུབ་པས། ཏེ་དེ་གིས་16སྦེ་བཞག། ཡ་ད་17་18ཟེརཝ་ད་གཉིས་འདི་ག་ཅི་སྨོ་ཟེརཝ་ད་ད་ཨ་ནི་ཁོང་གཉིས་དཔེ་ཆ་ལྟ་མི་ཨ་ནི་ག་ཨིན་ན་མ་ཤེས། ཨ་ནི་མ་པ་ལས་ཏེ་ད་ཨ་ནི་ཉི་ཚེ་ཉེ་འཁོར་འདི་སེམས་ཁར་དྲན་མ་ཚུགས་པས། ད་ཨ་ནི་གི་སྐབས་ལུ་ཏེ་བོད་ལུ་རྒྱལ་བ་ཀརྨ་པ་ཞྭ་དམར་ནག་གཉིས་གནམ་མེད་ས་མེད་ཀྱི་སྐད་གྲགས་ཡོད་པའི་གི་སྐབས་འབད་ནི་འདི་གིས་ཏེ་དེ་གུ་ལུ་ཀརྨ་པ་ཞྭ་དམར་ནག་གཉིས་ཨིན་ཟེར་སླབ་པའི་ལོ་རྒྱུས་འདུག་པ་ལགས། ད་ང་བཅས་དཔེ་ཆ་ལྟ་མི་འབད་རུང་ལྷག་པར་དུ་ཨ་ནི་རྐང་གྲངས་རྩི་ནི་འདི་ཚུ་ལགས། ད་ལམ་སང་ལཱ་ཁག་ཡོད། ཏེ་ད་ཁྲིག་ཁྲི་སྐབས་སུ་བར་ན་ལས་ཏེ་མ་པ་ལས་ར་ཏེ་ད་ནམ་སོབ་སྟེ་སོ་ཐོན་མ་བཏུབ་པས། ཏེ་ཨ་ནི་སྦེ་ཏེ་སྡོད་ནི་འདི་ང་བཅས་ར་ཏེ་ད་ཁྲིག་ཁྲི་སྐབས་སུ་སླེབས་ལཱ་མི་འབདཝ་དང་འདྲ་བོ་ཨ་ནི་སྦེ་འགྱོ་ཡི། ད་ཨ་ནི་འབད་ནི་འདི་གིས་ང་བཅས་ར་འགྲོ་བ་རིགས་དྲུག་ཟེར་ཏེ་རེ་རེ་བཞིན་དུ་སྦེ་ཏེ་ཕར་ཁ་གསལ་སྦེ་ཞུ་མི་འདི་དེ་ལས་བརྟེན་ཏེ་ཨིན་ལགས། ད་རུང་དཔེ་ཆ་ལྟ་མི་ཚུ་གིས་ནང་ས་པ་པ་འགྲོ་བ་རིགས་དྲུག་འབད་མི་ཅིག་ལོག་ཅི་ར་རྩིས་སྡོདཔ་མས་ཟེར་ཏེ་ད་དེ་སྦེ་ཐུགས་དབང་ཉན་བཞུགས། འགྲོ་བ་རིགས་དྲུག་གི་མཐོང་སྣང་མི་འདྲ་བ་མཐོང་གྱུར་ན་ཟེར། ད་འགྲོ་བ་རིགས་དྲུག་གི་གཞི་གཅིག་ལུ་ཆུ་ལྟ་བུ་གི་གཞི་གཅིག་ལུ་འགྲོ་བ་རིགས་དྲུག་གི་མཐོང་སྣང་མ་འདྲཝ་མཐོང་དགོ་པ་ཅིན་ད་ག་དེ་སྦེ་འབད་དགོ་པས། དང་པ་ར་ཏེ་ང་བཅས་ར་སེམས་ཅན་གྱི་ནང་ལས་སེམས་ཅན་ཟེར་མི་འདི་སངས་མ་རྒྱས་པའི་གི་རིགས་ཅིག་ཡོདཔ་སྨོ། སེམས་དང་ལྡན་པ་བློ་དང་ལྡན་པ་ཤེས་པ་དང་ལྡན་པའི་གི་གང་ཟག་གང་ཞིག་ཏེ་ང་བཅས་ར་ཡང་གནས་ལུགས་ཀྱི་དོན་མ་རྟོགས་མི་འདི་ཚུ་ལུ་ཏེ་སེམས་ཅན་ཟེར་སླབ་འོང་། ད་ཨ་ནི་འབདཝ་ད་ལུ་ཏེ་སེམས་ཅན་བྱང་ཆུབ་སེམས་དཔའ་དང་སངས་རྒྱས་ཅེས་བྱ་རབ་ཀྱིས་ཟེརཝ་ད་མར་ལས་ཡང་ང་བཅས་ར་གོ་རིམ་བཙུགསཔ་ད་ལུ་དང་པ་ར་སེམས་ཅན་ཟེར། དེ་ལས་བྱང་ཆུབ་སེམས་དཔའ་ཟེར། དེ་ལས་སངས་རྒྱས་ཟེར་འབདཝ་ད་ལུ་མ་དག་མ་དག་དག་པ་དང་ཤིན་ཏུ་རྣམ་དག་གོ་རིམ་བཞིན། སེམས་ཅན་བྱང་ཆུབ་སེམས་དཔའ་དང་དེ་བཞིན་གཤེགས་པ་ཞེས་བརྗོད་དོ་ཟེར། ད་ཨ་ནི་སྦེ་རྩི་ནི་ཡོད་པས་ལགས། ད་ཨ་ནི་འབདཝ་ད་ལུ་སེམས་ཅན་ཟེར་མི་འདི་ཏེ་ད་ཨ་ནཱ་ལས་སེམས་ཅན་གྱི་གྲལ་ཁ་ལས་ལགས། སེམས་ཅན་གྱི་གྲལ་ཁ་ལས་སེམས་ཅན་གནམ་མེད་ས་མེད་ཀྱི་སྟོབས་ཡོད་མི་དབང་ཐང་ཆེ་དྲགས་ཅིག་ཏེ་གིས་བཀའ་གནང་དགོ་པས་ཟེར་མས། ད་འགྲོ་བ་རིགས་དྲུག་གི་མཐོང་སྣང་འདི་གཞི་གཅིག་ལུ་མཐོང་ཐངས་འདི་ག་དེ་སྦེ་ཨིན་ན་བལྟ་དགོ་པ་ཅིན་ད་ང་བཅས་ར་དམྱལ་བ་གི་སེམས་ཅན་ཅིག་ཡི་དྭགས་ཀྱི་ཅིག་དུད་འགྲོ་གི་ཅིག་མི་ཅིག་ལྷ་ཅིག་ལྷ་མ་ཡིན་ཅིག་ཁོང་དྲུག་དགོ་པས་ཏེ། ཏེ་ཁོང་དྲུག་གི་སྦུག་ལུ་ཆུ་ཕོརཔ་གང་ཨིན་རུང་ཨིན་ཟངས་གཞོང་གང་ཨིན་རུང་ཨིན་བཙུགས་བཞག་སྦེ་སྦེ་ཡ་དམྱལ་བ་གི་སེམས་ཅན་དེ་ལུ་དྲི་དགོ་པས་ཏེ། ཨ་ནི་ག་ཅི་སྨོ་ཁྱོད་ཀྱིས་ཟེར་ཨིན་མས། དེ་ལས་ཡི་དྭགས་དེ་ལུ་དྲི་དགོ་པས་ཏེ། ཨ་ནཱ་ག་ཅི་འདུག་ཟེར། དེ་བཟུམ་སྦེ་དུད་འགྲོ་ལུ་དྲི་དགོ་པ་ད་ཨ་ནཱ་ག་ཅི་འདུག་ཟེར། མི་འདི་ལུ་དྲི་དགོ་པ་ད་ཨ་ནཱ་ག་ཅི་སྨོ་ཟེར། ལྷ་འདི་ལུ་དྲི་དགོ་པ་ད་ཨ་ནཱ་ག་ཅི་སྨོ་ཟེར། ད་ཨ་ནི་སྦེ་དྲི་དགོཔ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་སེམས་ཅན་དབང་ཆེ་དྲགས་སྟོབས་དང་ལྡན་པ་ཅིག་གིས་ད་འབདན་ནངས་པ་འགྲོ་བ་རིགས་དྲུག་གི་ཚོགས་འདུ་ཚོགས་ནི་ཨིན་ཟེར། ང་བཅས་འགྲོ་བ་རིགས་དྲུག་གི་ཚོགས་འདུ་ཚོགས་ནི་ཨིན་པ་ལས་བརྟེན་ཏེ་གིས་སྦེ་ད་དམྱལ་བ་ལ་ཡོད་པའི་གི་སེམས་ཅན་འདི་ཚུ་ཡང་ཏེ་ནངས་པ་འབདན་ཏེ་ད་གུང་སེང་ཞུ་སྦེ་ཏེ་ད་ང་བཅས་ར་ངལ་གསོ་ཞུ་སྦེ་ཤོག་ཤིག་ཟེར། ཏེ་བརྡ་བཏང་ཞིནམ་ལས་ཏེ་ཉིནམ་གཅིག་ནང་ཚོགས་དགོ་ནི་མས་ཟེར་མས་ད། ཨིན་མས། ཉིནམ་གཅིག་ནང་འགྲོ་བ་རིགས་དྲུག་ཆ་མཉམ་ཚོགས་མ་ཚུགས་རུང་ཏེ་རེ་རེ་ནང་ལུ་སྐུ་ཚབ་རེ་རེ། དམྱལ་བ་གི་སྐུ་ཚབ་ཅིག། ཡི་དྭགས་ཀྱི་སྐུ་ཚབ་ཅིག། དུད་འགྲོ་གི་སྐུ་ཚབ་ཅིག། མི་ཡི་སྐུ་ཚབ་ཅིག། ལྷ་མ་ཡིན་གྱི་སྐུ་ཚབ་ཅིག། ལྷ་ཡི་སྐུ་ཚབ་ཅིག། ཏེ་འབད་ཞིནམ་ལས་ཏེ་ཐམས་ཅད་འདིར་ཤོག་ཅེས་པའི་བརྡ་བཏང་ཞིནམ་ལས་ཏེ་སང་ཉིན་དེ་བཞིན་འཛོམས་གྲུབ་པ་དང་ཟེར། ད་ཨ་ནི་དེའི་ནངས་པ་ཏེ་དེ་ལས་ཨ་ནི་འགྲོ་བ་རིགས་དྲུག་གི་སེམས་ཅན་ག་ཡང་འཛོམས་ཚརཝ་ད་ལུ་ཏེ་སེམས་ཅན་ཆ་མཉམ་འདི་འཛོམས་མི་དགོ་པས། ཏེ་རེ་རེ་ནང་ལས་རེ་རེ་ཡོད་རུང་བཏུབ་པས། ཏེ་ད་ཨ་ནི་འཛོམས་ཚརཝ་ད་ལུ་སེམས་ཅན་དབང་ཐང་ཆེ་བ་དེ་ཟེར། ད་ཨ་ནི་ནང་གི་སེམས་ཅན་ད་ལྟོ་བརྡ་བཏང་མི་འདི་ཁྱེད་ཚོ་ཟེར། ད་ང་བཅས་ར་འབད་བ་ཅིན་བཀོད་རྒྱ་གནང་མི་འདི་གིས་ཏེ་ད་ཨ་ནི་ལག་པ་ལུ་ཏེ་ཆུ་ཕོརཔ་གང་འབད་མི་ཅིག་བཤེད་སྦེ་སྦེ། ད་ཅི་ང་ཞུ་དོ་བཟུམ་སྦེ་ཆུ་ཕོརཔ་གང་འབད་མི་ཅིག་ཨ་ནི་ཏེ་ད་ཚོགས་འདུ་གི་ད་ང་བཅས་འབད་བ་ཅིན་ཁྲི་འཛིན་ཚོགས་དཔོན་འདི་གི་ལག་པ་ལུ་ཨ་ནི་བཤེད་ཞིནམ་ལས་ཀ་ཡེ་ཟེར་ཝའེ་ཟེར། ད་ཏེ་འགྲོ་བ་རིགས་དྲུག་གི་སེམས་ཅན་ལུ་སླབ་དགོ་མས། སེམས་ཅན་ཁྱེད་ཆ་ཁྱབ་ཀྱིས་ངེ་གི་ལག་པར་བཤེད་མི་གི་ཕོརཔ་འདི་ནང་ལུ་ག་ཅི་མཐོངམ་སྨོ་ཟེར། དམྱལ་བ་གི་སེམས་ཅན་འདི་ལུ་ག་ཅི་མཐོངམ་སྨོ་ཟེར་དྲི་ནི་མས། ཡི་དྭགས་འདི་ལུ་ཡ་ངེ་ལག་པར་བཤེད་མི་ཕོརཔ་འདི་ནང་ག་ཅི་འདུག་ཟེར་དྲི་ནི་མས་པ་ད། ཨིན་མས། ད་ཨ་ནི་འབདཝ་ད་ལུ་ཕོར་པ་འདིའི་ནང་ཅི་མཐོང་ཞེས་དྲིས་པ་ལ་ཟེར། ད་ལས་སེམས་ཅན་རྣམས་ཀྱིས་ད་ཨ་ནི་ལས་སེམས་ཅན་འདི་ཚུ་གིས་དེ་ལས་རང་སོ་སོ་གི་མཐོང་སྣང་རང་རང་གི་མཐོང་ཚུལ་བརྗོད་པ་ཡིན་ན་ཟེར་མས་པ་ཏེ། ད་དམྱལ་བ་འདི་གིས་ང་གིས་འདི་དེ་ནང་ལུ་མེ་འབར་ས་མཐོངམ་མས་ལགས་ཟེར། ཡི་དྭགས་ཀྱིས་ཙ་ཡི་ཁམས་ལོག་སི་སི་སྦེ་ཁྲག་དང་རྣག་མས་ལགས་ཟེར། དུད་འགྲོ་འདི་གིས་ཙ་ཡི་ང་མཆིལམ་སྦེ་མཐོངམ་མས་ཟེར་མས། ཏེ་དུད་འགྲོ་ཉ་ལ་སོགས་པ་གིས་ཏེ་ང་བཅས་ར་ཆུ་འདི་ཁོང་གི་མཆིལམ་འབད་དེ་པ་ཏེ་སྨོ། ཉ་སྲམ་ཆུ་སྲིན་ཆུ་ནང་སྡོད་པའི་གི་སྲོག་ཆགས་འདི་ཚུ་གིས་ཆུ་མཐོང་པ་ཅིན་ཁོང་གི་མཆིལམ་ཏེ། ད་ང་བཅས་ནཱ་ས་སྟེང་ན་ཡོད་པའི་གི་དུད་འགྲོ་འདི་ཚུ་གིས་འབད་བ་ཅིན་དེ་ལས་ཏེ་ང་བཅས་བཟུམ་སྦེ་ར་འཐུང་ནི་གི་ཆུ་སྦེ་མཐོང་ནི་སྨོ། དེ་འབདཝ་ད་ལུ་ཁོང་གི་མིག་ཏོ་གིས་ད་བརླན་གཤེར་གཤེར་བ་ཆུ་སྦེ་མཐོང་དོ་ག་མི་མཐོང་ག་གི་འདི་ཏེ་ཁོང་གི་གཟུགས་ནང་ང་བཅས་ཀྱིས་འཛུལ་བལྟ་མི་ཚུགས་པས་སྨོ། ཁོང་གི་རྣམ་ཤེས་འདི་ང་བཅས་ལུ་རང་དབང་མིན་ནུག་པ། ཏེ་གང་ལྟར་ཡང་ཨ་ནི་སེམས་ཅན་རང་རང་གི་མཐོང་ཚུལ་བརྗོད་པ་ཡིན་ན་ཉམས་ཚ་ཡི་སྣང་བ་ཤར་ཏེ་ཟེར་མས། ཝའི་ཏེ་འགྲོ་བ་རིགས་དྲུག་གི་སྣང་ཚུལ་འདི་ད་ལྟོ་ང་བཅས་ཀྱིས་ནཱ་ཐག་བཅད་མི་ཚུགས་ནི་མས་པ། ཏེ་ཕྲང་སྟེ་ར་ཞུ་བ་ཅིན་མནོ་བསམ་ཅིག་ལས་བཏང་པ་ཅིན་འགྲོ་བ་རིགས་དྲུག་གི་མཐོང་ཚུལ་འདི་གནམ་མེད་ས་མེད་རྩོད་པ་རྐྱབ་པའི་ཏེ་དབུ་མ་འཇུག་པ་ནང་ལུ་ཨིན་མས། ཏེ་ཆུ་འབབ་རླུང་ལ་ཡི་དྭགས་རྣག་ལོ་ཡང་ཟེར་མི་ནང་ལུ་ཏེ་དེ་ལས་ཏེ་ཡི་དྭགས་ཀྱིས་རྣག་ཁྲག་མཐོངམ་མས་ལོ་ག་ཅི་མཐོངམ་མས་ལོ་ཟེར་ཏེ་དམྱལ་བ་གིས་མེའི་ཕུང་པོ་མཐོངམ་མས་ལོ་ཟེར་གནམ་མེད་ས་མེད་རྩོད་པ་རྐྱབ། ད་ཨ་ནི་སྦེ་སྡོདཔ་ཨིན་པས། ཏེ་དེ་ངོ་མ་ར་ཐག་ཆོད་དགོ་པ་ཅིན་འགྲོ་བ་རིགས་དྲུག་གི་སེམས་ཅན་ག་ཡང་གཅིག་ཁར་ཚོགས། ཏེ་རེ་རེ་བཞིན་དུ་གིས་ང་གིས་ཨ་ནི་སྦེ་མཐོངམ་མས་ང་གིས་ཨ་ནི་སྦེ་མཐོངམ་མས་ཟེར་ཁོང་རའི་ལས་ཀྱི་ཏེ་བསམ་འཆར་འདི་ཚུ་ལེན། ཁོང་གིས་ག་དེ་སྦེ་མཐོང་མི་ན་གི་རྒྱུ་མཚན་འདི་ཧ་གོ་དགོ་པས། དེ་མ་ཡིན་པའི་གི་དམྱལ་བ་གི་མཐོང་ཚུལ་ཡང་ང་བཅས་ཀྱིས་ཐག་བཅད། ཡི་དྭགས་ཀྱི་ང་བཅས་ཀྱི་མིག་གིས་ཐག་བཅད། དུད་འགྲོ་གི་ང་བཅས་ཀྱིས་ཐག་བཅད་འགྱོ་མི་བཏུབ་པས་མེན་ན་ཏེ། ཨ་ནི་གསུངམ་མས། དེ་དགོད་བྲ་ཡི་ཟེར་གསུངམ་མས། ད་ཡང་ཟེར་ད་རུང་དབུ་མ་ནང་ལུ་སྟོང་དང་རྟེན་འབྱུང་འགལ་མེད་ཀྱི་ལམ་བཟང་གཞན་ལ་སྟོན་པའི་བདག་ཉིད་ཆེན་པོ་རྣམས། ཡི་དྭགས་ཀྱི་རྣག་ལོ་ཚུན་ཆད་ཚད་མས་སྒྲུབ་དགོས་པའི་ངལ་བ་དང་། མཁས་པ་གཞན་དག་ཀྱང་དེ་ལ་དགག་པ་རྫ་རི་ཉིལ་ཉིལ་མཛད་པའི་ཚུལ་ལ་བསམ་ན། ཡི་དྭགས་དེ་ལ་ལས་ངན་འཇིགས་རུང་དཔའ་བོ་ཞེས་པའི་གཟེངས་རྟགས་ཤིག་འབུལ་དགོས་པ་མིན་ནམ་སྙམ་ནས་ཕྱི་རྒྱལ་གྱི་ཤོར་རོ་ཟེར་བས། ད་རུང་གཞན་ང་བཅས་ར་དབུ་མ་ཟེར་མི་འདི་ཏེ་ད་སྟོང་པ་དང་རྟེན་འབྱུང་། ཏེ་ད་ལྟ་བ་སྟོང་པ། ཏེ་དེའི་སྣང་བ་རྟེན་འབྲེལ་ཟེར། སྟོང་རྟེན་ཟེར་མི་འདི་ཨ་ནི། སྟོང་རྟེན་འགལ་མེད་བརྡ་ཡི་དགོངས་པ་ཟེར་བའི་སྐབས་སུ་ལུ་སྟོང་པ་ཁས་ལེན་བྲལ་བའི་གོ་བ་དང་། སྣང་བ་རྟེན་འབྲེལ་བསླུ་བ་མེད་པ་གཉིས། ཇི་སྲིད་སོ་སོར་འཛིན་པ་དེ་སྲིད་དུ། ད་དུང་ཐུབ་པའི་དགོངས་པ་རྟོགས་པ་མེད་ཟེར་རྗེ་རིན་པོ་ཆེ་བློ་བཟང་གྲགས་པ་གིས་ལམ་གཙོ་རྣམ་གསུམ་ནང་ལུ་གསུངས་དོ་བཟུམ་སྦེ། ཏེ་ད་ཆོས་ཐམས་ཅད་ངོ་བོ་སྟོང་པ། དེ་ལས་རྣམ་པ་འདི་ང་བཅས་ར་གང་ཡང་ཆགས་སུ་རུང་བ་འབད་ནི་འདི་གིས་རྟེན་འབྲེལ། གང་ལ་སྟོང་ཉིད་རུང་སྟེ་དངོས་རུང་བ། རྟེན་ཅིང་འབྲེལ་འབྱུང་རིགས་པའི་སྤྱི་འདི་ཀ་ཟེར། ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ད་མགོན་པོ་ལྷ་མང་གི་རྟེན་འབུལ་ན་གཏོར་འབུལ་ན་ཡང་མ་ཤེས། ད་ཨ་ནཱ་ལུ་གསུངས་དོ་བཟུམ་སྦེ་ཨིན་མས་སྨོ་ལགས། སྟོང་དང་རྟེན་འབྱུང་ཟེར་མི་འདི་སྟོང་ཟེར་མི་འདི་ཁོ་མ་པ་ལས་སྟོང་ཟེར་མི་འདི་ག་ནི་ཡང་མེད་པའི་ལོ་རྒྱུས་མེན་མས་མས། སྟོང་ཟེར་གོ་ལས་ཧ་ཡུལ་སྦེ་ག་ནི་ཡང་མེདཔ་སྦེ་མེན་པར་ཞིནམ་ད་དཔེར་ན་ལུ་ང་བཅས་ཀྱིས་བུམ་པ་ཟེར་ད་ལྟོ་སླབ་བཞག་མི་འདི་ཆུ་འདེགས་བཏུབ་མི། དེ་ནང་ལས་ཆུ་བླུགས་འཐུང་བཏུབ་མི་ཅིག་ཡོདཔ་སྨོ། ང་བཅས་ཀྱི་བུམ་པ་ག་དེ་སྦེ་སླབ་རུང་ཧོད་ཅིག། ཨ་ནི་བུམ་པ་ཟེར་མི་འདི་ཁོ་ར་ར་བུམ་པ་ཁོ་ར་ར་དེ་རང་བཞིན་གྱིས་འགྱུར་བ་མེད་པ་སྦེ་གྲུབ་སྟེ་འདུག་ག་ཟེར་བརྟག་ཞིང་དཔྱད་པའི་གི་སྐབས་དེ་ལུ་བུམ་པ་འདི་ས་ཡི་གི་བུམ་པ་འབད་བ་ཅིན་དེ་ལས་ས་འདམ་མཉེ། དེ་ལས་དེ་བུམ་པ་འདི་བཟོ། དེ་ལས་མེ་བཏང་སྐམ། དེ་ལས་ཏེ་ཕྱི་ལས་ཚོན་ཨིན་རུང་བཏང་ཆུ་སྡོད་བཏུབ་བཟོ་སྟེ་གི་སྦེ་རྐྱངམ་ཅིག་བུམ་པ་ཟེར་སླབ་སྨོ། ཧེ་མ་དག་པ་སྦེ་སྡོད་པའི་སྐབས་ལུ་བུམ་པ་ཟེར་མི་སླབ། འདམ་མཉེ་གི་སྐབས་ལུ་བུམ་པ་ཟེར་མི་སླབ་པ་སྨོ། ད་ཨ་ནི་ཆ་མཉམ་ར་བཟོ་སྟེ་གི་སྦེ་གྲུབ་བཞག་མི་ཅིག་ལུ་ཏེ་ད་ལྟོ་ང་བཅས་མིག་ཏོ་གུ་མཐོང་ནི་ཡོད། ཆུ་བཅུད་ཀྱི་དོན་བྱེད་ནུས་པ་ཅིག་ལུ་ང་བཅས་ཀྱིས་བུམ་པ་ཟེར་སླབ་མ་གཏོགས་ཅིག་བུམ་པ་ཟེར་སླབ་མི་འདི་ཁོ་ར་དོན་ལུ་ལྟ་བུ་ན་བུ་བུམ་པ་སྦེ་འགྱུར་བ་མེད་པ་སྦེ་འདུག་ག་ཟེར་བ་ཅིན་མིན་ནུག་པ་ཏེ། ཨིན་རུང་ཨ་ནི་མེད་མི་འདི་རང་བཞིན་གྱིས་ཁོ་ར་བུམ་པ་ཟེར་མི་འདི་མ་པ་ལས་ར་འགྱུར་བ་མེད་པ་སྦེ་བདེན་པ་སྦེ་གྲུབ་མེད་མི་ཅིག་ལུ་སྟོང་པ་ཟེར་སླབ་ཨིན་མས། ཨ་ནི་སྟོང་པ་ཨིན་མས། སྟོང་པ་སྦེ་ཨིན་པ་ཅིན་བུམ་པ་སྟོང་པ་ཨིན་པ་ཅིན་ཆུ་སྡོད་མ་བཏུབ་པས་ན་ཟེར་བ་ཅིན་ཆུ་སྡོད་བཏུབ་པས། བུམ་པ་འདི་གིས་ལཱ་འབད་བཏུབ་པས། ཨ་ནི་རྟེན་འབྱུང་ཨིན་པས། ཨིན་མས། སྟོང་པ་དང་རྟེན་འབྱུང་དབྱེ་བ་མེད་ཟེར་མི་འདི་ཏེ་ང་བཅས་ར་རྟེན་འབྱུང་ཟེར་མི་འདི་ཏེ་ད་གཅིག་ལུ་བརྟེན་གཅིག་ཁོ་ར་རང་བཞིན་ཕུད་རྡོག་གཅིག་ག་ལུ་ཡང་མ་རེ་བར་བུམ་པ་བཟུམ་ཅིག་བཟོ་དགོ་པ་ཅིན་དེ་ནང་ལུ་ཆུ་ས་བུམ་པ་བཟོ་མི་གི་ལག་པའི་གི་འདུ་བྱེད་བུམ་པ་བཟོ་ནི་གི་འཁོར་ལོ་དེ་གི་ཅ་ལ་ལེ་ཤ་ཅིག་མ་ཚངམ་ལུ་བུམ་པ་འདི་བཟོ་མི་ཚུགས་ལགས། དཔེ་བཞག་པ་ཅིན་ཇ་ཅིག་བསྐོལ་འཐུང་ལྟ་ཤིག་ལགས། ཇ་ཅིག་བསྐོལ་འཐུངམ་ལུ་དང་པ་ཆུ་མེ་ཤིང་ཇ་བསྐོལ་ནི་གི་ཇ་ཟ་ཆུ་དེ་ནང་བཏབ་ནི་གི་ཇ་ཚྭ་མར་རྐྱབ་ནི་གི་ཧྲུ་དེ་དེ་འཐུང་ནི་གི་ཕོརཔ། ལགས་འཇུ་ཇ་ཕོརཔ་གང་དེ་ཁ་ལྷོད་སོང་ནང་འཁོད་ལུ་རྒྱུ་རྐྱེན་ག་དེམ་ཅིག་ཚོགས་དགོ་པས། ཨ་ནི་ཕུད་རྡོག་གཅིག་གིས་གྲུབ་མ་ཚུགས་པར་གཅིག་གི་ཆ་རོགས་གཅིག་དགོ་གཅིག་གུ་ལུ་གཅིག་བཀལ་དགོ། ཨ་ནི་སྦེ་འོང་མི་འདི་ལུ་ང་བཅས་ར་རྟེན་འབྲེལ་རྟེན་འབྱུང་ཟེར་བརྟེན་ནས་བྱུང་བཞག་པ་ཅིག། རྒྱལ་པོ་ཤཱཀྱ་རིན་ཆེན་ག་ཏེ་ཨིན་ན་ཅིག་ཁར་གནས་སྐོར་ཨིན་ན་ཅིག་བྱོནམ་ད་ལུ་ཏེ་ལམ་ཁ་ལུ་ཏེ་ད་ཇ་བསྐོལ་བཞེས་བཞེསཔ་ཨིན་ཟེར་མས་པ་ཏེ། ཇ་བསྐོལ་བཞེསཔ་ད་ལུ་ཨ་ནཱ་ལས་རྟེན་འབྲེལ་གྱི་དོན་ཐུགས་སུ་ཆུད་པས་ཟེར། ཏེ་ཇ་ཅིག་བསྐོལ་འཐུང་ནི་གི་དོན་དག་ལུ་ཏེ་དང་ཕུ་འབད་བ་ཅིན་ལམ་ཁ་ལུ་ཇ་བསྐོལ་འཐུངམ་ད་ལཱ་ཁག་འདུག་པ་ཏེ། རྫིབ་ཅིག་བཙུགས་ཤིང་ཅིག་འཐུ་ཆུ་ཅིག་དབོར། དེ་ལས་ཇ་ཟ་འདི་ཐབ་ཁར་བཀལ། མེ་ཕུ། ཏེ་མར་ལས་ཡར་ཆུ་འདི་ཁོལ། དེ་ནང་ལུ་ཇ་བཏབ། དེ་ལས་མར་བཙུགས། ཧྲུ་རྐྱབ། འཐུང་ཚུགས་ནི་ག་དེམ་ཅིག་དགོ་སྨོ། ཨ་ནཱ་ལས་ཏེ་ཝའི་ཆོས་ཐམས་ཅད་རྟེན་འབྲེལ་ཟེར་མི་འདི་ཨ་ནེམ་ཅིག་ཨིན་མས་ཟེར། དཔེར་ན་ལུ་ཇ་ཕོརཔ་གང་འཐུང་ནི་གི་དོན་དག་ལུ་ཨ་ནེམ་ཅིག་རྒྱུ་རྐྱེན་ཚོགས་དགོ་པས་ཟེར། ཏེ་ཨ་ནཱ་ལུ་རྒྱལ་པོ་ཤཱཀྱ་གིས་ཏེ་ད་ལམ་ཁ་ལུ་ཇ་བསྐོལ་བཞེས་ས་ར་ཏེ་རྟེན་འབྱུང་གི་དེ་ཉིད་འདི་ཚུ་ཏེ་ཐུགས་ལུ་ཆགས་ཏེ་གི་སྦེ་ཏེ་མེ་ཆུ་རྫ་གསུམ་ཚོགས་པ་ལས། ལྷོག་ལྷོག་འཁྱིལ་བའི་ལྦུ་ཕྲན་འདི། སྣང་ཞིང་སྲིད་པའི་ཆོས་ཐམས་ཅད། རྟེན་ཅིང་འབྲེལ་འབྱུང་ཉིད་དུ་འཁུམས་ཟེར་ཏེ་ཨ་ནི་སྦེ་གསུངས་མི་ཨིན་ཟེར། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་སྟོང་དང་རྟེན་འབྱུང་འགལ་མེད་ཀྱི་ལམ་ཟེར་བ་ལ་སྟོང་པ་དང་རྟེན་འབྱུང་འདི་འགལ་བ་མེད་པ་སྦེ་རྟོགས་དགོ་པས། སྟོང་པ་ཁས་ལེན་བྲལ་བའི་ལྟ་བ་དང་། དེ་ལས་སྣང་བ་རྟེན་འབྲེལ་བསླུ་བ་མེད་པ་གཉིས། ཇི་སྲིད་སོ་སོར་འཛིན་པ་དེ་སྲིད་དུ་ཟེར་ཁོང་གཉིས་སོ་སོ་སྦེ་ཡར་སོང་པ་ཅིན་ཏེ་དེ་གིས་ཐུབ་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་དགོངས་པ་རྟོགས་མི་ཚུགས་ཟེར། སྟོང་ཉིད་ཁོ་ར་མཐའ་ཐམས་ཅད་སྤྲོས་པ་ཐམས་ཅད་དང་བྲལ་བ་དེ་ཁོ་ར་རྟེན་འབྲེལ་སྦེ་མར་ཤར་འོང་ནི་མ་གཏོགས་ཅིག་དཔེར་ན་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྟེན་ཅིང་འབྲེལ་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ་ཟེརཝ་ད་ལུ་ང་བཅས་ར་གི་མིག་གིས་མཐོང་རིགས་མཐོང་ཚད་རྣ་བ་གིས་གོ་རིགས་གོ་ཚད་ད་ད་ལྟོ་ང་བཅས་ནཱ་སྣང་ཞིང་སྲིད་པའི་གི་ཆོས་སྨོ་ཤིག། སྣང་ཞིང་སྲིད་པ་ཟེར་བ་ཅིན་སྣང་ཟེར་མི་འདི་ང་བཅས་ཀྱི་མིག་ཏོ་གིས་མཐོང་ནི། རྣམ་ཅོ་གིས་གོ་ནི། ལྷ་པ་གིས་ཚོར་ནི། ལྕེ་གིས་མྱང་ནི་འདི་ཚུ་སྣང་བ་ཨིན། སྲིད་ཟེར་མི་འདི་དེ་གི་དོན་ཡིད་ལུ་ཏེ་ང་བཅས་ཀྱིས་ཝའི་འདི་འཐུང་ནི་ཨིན་མས། འདི་ཟ་ནི་ཨིན་མས་ཟེར་ད་ཨ་ནི་སྦེ་འོང་དགོ་པས་སྨོ། སྣང་ཞིང་སྲིད་པ། ད་ཨ་ནི་སྦེ་འབདཝ་ད་ལུ་སྟོང་དང་རྟེན་འབྱུང་འགལ་མེད་ཀྱི་ལམ་བཟང་གཞན་ལ་སྟོན་པའི་བདག་ཉིད་ཆེན་པོ་རྣམས་ནི་རྣམས་ཟེར་བ་ལས་ཏེ་ད་དཔལ་མགོན་འཕགས་པ་ཀླུ་སྒྲུབ། སློབ་དཔོན་ཨཱརྱ་དེ་བ། སློབ་དཔོན་ཟླ་བ་གྲགས་པ། ལེགས་ལྡན་འབྱེད། སངས་རྒྱས་བསྐྱངས། དེ་བཟུམ་སྦེ་སློབ་དཔོན་ཤཱནྟི་དེ་བའི་ཞི་བ་ལྷ། ཨ་ནི་ལ་སོགས་པ་ད་དབུ་མའི་གི་སློབ་དཔོན་ཆེན་པོ་ཨ་ནི་འདི་ཚུ་ཨིན་མས། ཨ་ནི་འདི་ཚུ་ཁོང་ར་དང་པ་སྟོང་པ་དང་རྟེན་འབྱུང་གི་དོན་འགལ་མེད་ཀྱི་ལམ་ཁོང་ར་གིས་རྟོགས། ཁོང་ར་གིས་རྟོགས་པའི་གི་དོན་འདི་ཏེ་ད་གཞན་ལུ་སྟོན་མི་ཨིན་མས་ལགས། ཨ་ནི་གཞན་ལུ་སྟོན་མི་འདི་ཚུ་ཡང་བདག་ཉིད་ཆེན་པོ་ཟེར་བ་ལ་འཕགས་པ། ས་ལུ་བཞུགས་པའི་གི་འཕགས་པ་འདི་ཚུ་ཡང་སློབ་དཔོན་ཀླུ་སྒྲུབ་དང་འདི་ཚུ་ཏེ་བདག་ཉིད་ཆེན་པོ་ས་ལ་བཞུགས་པ་འདི་ཚུ་ཡང་ཏེ་ད་གནམ་མེད་ས་མེད་རྟོགས་པ་གི་ཁ་ཐུག་ལུ་ཡོན་ཏན་གྱི་ཁ་ཐུག་ལུ་འགྲན་ཟླ་དང་བྲལ་བ་ཨིན་མས། ཨ་ནི་འདི་ཚུ་ཡང་ཡི་དྭགས་ཀྱི་སྣ་ལུ་ཚུན་ཆད་ཟེར། ཏེ་ཐ་ན་ལུ་ཆུ་འདི་ལུ་ཡི་དྭགས་ཀྱི་ཁྲག་དང་རྣག་སྦེ་མཐོང་མི་ཟེར་མི་འདི་ཨ་ནེམ་ཚུན་ཚོད་ཀྱི་ནང་འཁོད་ནང་ལུ་ཚད་མས་གྲུབ་དགོ་པའི་ངེས་པ་དང་ཟེར་མི་ཨིན་མས། དེ་ལུ་ཏེ་དེ་རིགས་པའི་གི་གཏན་ལ་ཕབ། དེ་ལས་ཏེ་དེ་ཨ་ནི་སྦེ་ཨིན་ཟེར་གནམ་མེད་ས་མེད་ཀྱི་ཕར་དང་ཚུར་ཏེ་ད་ང་བཅས་འབད་བ་ཅིན་ཏེ་ད་སོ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 ་སྦེ་ཕྱེ། ད་ཨ་ནི་ཚད་མས་གྲུབ་དགོ་པའི་ངེས་པ་དང་མཁས་པ་གཞན་དག་ཀྱང་ཟེར་བ་ལས་ད་ཨ་ནི་ཧེ་མ་སློབ་དཔོན་ཀླུ་སྒྲུབ་ལ་སོགས་པ་དེ་ལས་ཟླ་བ་གྲགས་པ་ལ་སོགས་པ་གིས་གསུངས་བཞག་མི་འདི་ཚུ་གི་རྗེས་སུ་ལུ་མཁས་པ་གཞན་འདི་ཚུ་ཡང་ད་ཨ་ནི་གི་དགོངས་པ་ལེན་ཐངས་ལུ་མ་འདྲཝ་སྦེ་འགྱོ་སྟེ་གི་སྦེ་ཨིན་མས། སེམས་ཙམ་པའི་གི་དགོངས་པ་ལེན་ཐངས་ཅིག། དབུ་མ་པའི་གི་དགོངས་པ་ལེན་ཐངས་ཅིག་འབད་ག་ལས་དེ་ག་ལས་དེ་ལས་ཏེ་དགག་པ་རྫ་རི་ཉིལ་ཉིལ་མཛད་པའི་ཚུལ་དེ་ཟེར། དཔེར་ན་བོད་གངས་ཅན་གྱི་ལྗོངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཧེ་མ་བོད་སྔ་རབས་པའི་སྐབས་ཀྱི་ལྟ་བ་ལུ་གནམ་མེད་ས་མེད་མ་འགྲིག་མིན་ནུག། ལོག་ཤུལ་ཤུལ་འབད་ག་ལས་ དེ་ལས་བོད་སྔ་རབས་པའི་གི་ལྟ་བ་འདི་ཚུ་ནོར་སོང་ནུག་ཟེར། ཏེ་རྒྱལ་བ་བློ་བཟང་གྲགས་པ་གིས་དེ་ལས་ད་ཁོང་ར་རི་བོ་དགེ་ལྡན་པའི་ཁ་ཐུག་ལས་འབད་བ་ཅིན་བོད་ལུ་རྗེ་རིན་པོ་ཆེ་མ་བྱོན་གྱི་ནང་འཁོད་ལུ་ཏེ་དབུ་མའི་གི་ལྟ་བ་ཇི་ལྟ་བ་བཞིན་དུ་རྟོགས་ཚུགས་མི་ག་ཡང་མ་ཐོན་མས་ཟེར་ཏེ་དེ་སྦེ་གསུངས་ཏེ་ཡོད་ལགས། ཏེ་དེ་རང་རང་སོ་སོ་གི་གྲུབ་མཐའ་གི་བཞེད་སྲོལ་ཨིན། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལས་ཏེ་རྗེ་རིན་པོ་ཆེ་གིས་དེ་ལས་ཏེ་ང་བཅས་ར་དབུ་མའི་གི་ལྷག་པར་དུ་ཏེ་དབུ་མ་གི་འགྲེལ་པ་དབུ་མ་འཇུག་པ་གི་མཛད་པ་འགྲེལ་པ་དགོངས་པ་རབ་གསལ་ཏེ་ཟེར་མི་འདི་ཚུ་མཛད་པའི་གི་སྐབས་ལུ་ཏེ་ད་དབུ་མ་ནང་ལུ་དབུ་མ་རང་རྒྱུད་པ་དང་ཐལ་འགྱུར་བ་ཟེར་གཉིས་ཡོད། ཨ་ནི་དབུ་མ་ཐལ་འགྱུར་བའི་གི་དགོངས་པ་གཙོ་བོ་བཏོན་ཏེ་གི་སྦེ་ཏེ་ད་འགྲེལ་འོང་མི་གི་སྐབས་འདི་ལུ་ད་ཁོ་རའི་གི་ཁྱད་ཆོས་ཐུན་མོང་མ་ཡིན་པ་ཐལ་འགྱུར་རང་གི་ཐུན་མོང་མ་ཡིན་པའི་གི་ཁྱད་ཆོས་རྣམ་པ་བརྒྱད་ནང་ཅིག་སྟོན་ནི་འདུག་པ་ལགས། ད་ཨ་ནི་འདི་ལུ་ཏེ་ལོག་ཤུལ་ཤུལ་གྱི་ཏེ་མཁས་པ་སྟག་ཚང་ལོ་ཙཱ་བ་ལོ་ཀུན་མཁྱེན་གོ་བོ་རབ་འབྱམས་པ་ལོ་ད་ཨ་ནི་འདི་ཚུ་གིས་ཏེ་དགག་པ་གནམ་མེད་ས་མེད་ཀྱི་རྐྱབ་སྟེ་གི་སྦེ་ཏེ་མཛད་མི་འདི་ཚུ་གི་ལོ་རྒྱུས་གསུངས་འོང་ནི་མས། ད་དགག་པ་རྫ་རི་ཉིད་ཉིད་མཛད་པའི་ཚུལ་ལ་བསམ་ན་གསུངས་མས། ད་ཡི་དྭགས་ཀྱི་མཐོང་ཚུལ་ཅིག་གི་དོན་དག་ལས་མེན་མས་ལགས། ད་ཡི་དྭགས་ག་ཡང་མེན་མས། ང་བཅས་ར་ག་ཡང་མི་ཨིན་མས་སྨོ་ཤིག་ལགས། ད་ཨ་ནི་མི་ཏེ་མཁས་པ་ཨིན་རུང་གྲུབ་པ་ཨིན་རུང་མ་པ་ག་ཡང་ར་ད་ལྟོ་འགྲོ་བ་མི་གཅིག་གིས་སྦེ་དེ་ལས་ཏེ་ད་ཟླ་བ་གྲགས་པ་དང་ཀླུ་སྒྲུབ་བཟུམ་ཅིག་འབད་རུང་མ་པ་ཏེ་ད་རྟོགས་པ་གི་སྒོ་ལས་ཏེ་ས་ཐོབ་ཡར་སོང་མ་གཏོགས་ཅིག་པོ་སྤྱིར་བཏང་ཁོང་ཡང་འགྲོ་བ་མི་འབད་དེ་འབད་དེ། ད་ཁོང་གིས་ཨ་ནི་ཡི་དྭགས་ཀྱི་མཐོང་ཚུལ་ཆུ་འབབ་ཀླུང་ལ་ཡི་དྭགས་གནག་ལོག་ཡང་ཟེར་གསུངས་བཞག་མི་ཅིག་གུ་ལུ་ཏེ་ལོག་ཤུལ་ཤུལ་འགྲེལ་པ་མཁན་པོ་འདི་ཚུ་གིས་འགྲེལ་པ་མཛད་དེ་འོང་མི་ག་ལས་ཏེ་དེའི་གི་དགོངས་པ་ལེན་ཐངས་མ་འདྲཝ་སོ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 ་སྦེ་འགྱོ། དེ་ལས་གཅིག་གཅིག་གུ་ལུ་དགག་པ་རྐྱབ། ད་ཨ་ནི་སྦེ་མཛད་པའི་ཚུལ་ལུ་མནོ་བསམ་བཏངམ་ད་ཡི་དྭགས་དེ་ཅོག་ཅོག་ཅིག་འདི་མེན་མས་གསུངས་མས། དེ་སྦེ་ཨིནམ་ལས་བརྟེན་ཏེ་ཡི་དྭགས་དེ་ལ་ལས་ངན་འཇིགས་རུང་དཔའ་བོ་ཞེས་པའི་གི་གཟེངས་རྟགས་ཅིག་ད་རེས་ནངས་པ་ང་བཅས་ར་ཏེ་ད་གཟེངས་རྟགས་གནང་ནི་ཡོདཔ་སྨོ། ད་ཨ་ནི་བཟུམ་ཅིག་ཐོབ་དགོཔ་ཅིག་འདུག་ཟེར་མི་རྣམས་སྙམ་པའི་ཏེ་ད་དེ་ནང་ལུ་ཡང་རྒྱུས་ཅིག་དྲག་ཡི་ཟེར་གསུངས་མས། ཆེ་རྒྱུས་ཅིག་ཤོར་རོ་གསུངས། ཡང་ཚད་མ་ཟེར་བ་དེ་ཅི་ཡིན་ཁོ་ཡིས་ད་དུང་ཡང་ལེགས་པར་མི་ཤེས་གསུངས་མས། ད་ཚད་མ་ཚད་མ་ཟེར་མི་ཅིག་ཏེ་ད་གཞུང་བཀའ་པོད་ལྔ་ཡི་གི་ནང་ལས་ད་ཚད་མ་རིག་པ་ཟེར། ད་ག་ཅི་ར་འབད་རུང་ད་ཁྱོད་ཏེ་ཚད་མ་མ་དག་གི་སྐྱོན་ཨིན་མས་ཟེར་སྨོ། ད་ང་བཅས་ར་ཨ་ནི་སྦེ་བཤད་ནི་འདུག་པ། ད་ཨ་ནི་འབདཝ་ད་ལུ་ཚད་མ་ཟེར་བ་དེ་ཅི་ཨིན་ན་ག་ཅི་ཟེར་མི་འདི་ཨིན་ན་ཁོ་ཡིས་ཟེརཝ་ད་ལུ་ད་ཁྲི་རབས་70་པ་ཁོ་ར་བཟུམ་ཅིག་འབད་བ་ཅིན་ད་ལྟོ་ཡང་ཁོ་གིས་ལེགས་པར་མི་ཤེས་གསུངས་མས། མི་མཁྱེན་ཀྱང་གོ་ཐོས་ལ་ཟེར། ཏེ་གོ་ཐོས་ལུ་ད་ཚད་མ་ཟེར་མི་འདི་ཁོང་ར་གིས་གོ་དོ་བཟུམ་ཅིག་འབད་བ་ཅིན་མི་བསླུ་བ་ཡིན་ཟེར་འདོད་ཞུ་འདུག་གསུངས་མས་ཨིན་མས། ཏེ་ད་མི་བསླུ་བ་ཡིན་ཟེར། ཏེ་ད་ང་བཅས་ར་ཚད་མ་འདི་གི་མཚན་ཉིད་འདི་ལུ་ཡང་ཏེ་མ་པ་ཕར་ཚད་མ་རྣམ་འགྲེལ་ནང་ལས་ཚད་མ་བསླུ་མེད་ཅན་ཤེས་པ་ཟེར་ཏེ་བཞི་ཨ་ནི་གུ་བཞག་པའི་སྒང་ལས་ད་ཨ་ནཱ་ལས་ཏེ་ཚད་མ་རང་རང་སོ་སོ་གི་ཚད་མ་གི་མཚན་ཉིད་བཞག་པའི་སྒང་ལས་ཏེ་ཚད་མ་ལུ་དབྱེ་བ་ཅིན་ཏེ་མངོན་སུམ་ཚད་མ་དང་རྗེས་དཔག་ཚད་མ། ཏེ་ད་ལས་མངོན་སུམ་ཚད་མ་དེ་གི་ཏེ་ད་མཚན་ཉིད་བཞག་པའི་སྒང་ལས་ཏེ་ད་ང་བཅས་ར་དེ་ལུ་མཚན་ཉིད་ཀྱི་ཟུར་ཆུང་ཀུ་ཅིག་ལས་མི་འགྲིག་པ་ལགས། གནམ་མེད་ས་མེད་ཀྱི་རྩོད་པ་རྐྱབ་ཨིན་མས། གསར་དུ་མི་བསླུ་ཡི་ཤེས་པ་ཟེར། ཏེ་ད་ཨ་ནི་སྦེ་འབད་ཏེ་གསར་དུ་མི་བསླུ་ཡི་མི་ལ་ལུ་ཧེ་མ་ཚད་མ་སྔ་རབས་པ་འདི་ཚུ་གིས་མི་བསླུ་ཡི་ཤེས་པ་ཚད་མའི་མཚན་ཉིད་ཟེར་བཞག་མི་འདུག། ལོག་ཤུལ་ཤུལ་ཏེ་དགག་པ་རྐྱབ་མས། ཏེ་ཚད་མ་ཕྱི་རབས་པ་འདི་ཚུ་གིས་མི་བསླུ་ཡི་ཤེས་པ་ཙམ་ཅིག་འདི་ཏེ་ཚད་མ་དཔེར་ན་ལུ་ཏེ་སྔོ་འཛིན་མིག་ཤེས་སྐད་ཅིག་མ་10་ཡོད་པ་ཅིན། སྔོ་འཛིན་མིག་ཤེས་སྔོན་པོ་མཐོང་ཡི་གི་མིག་ཤེས་སྐད་ཅིག་མ་10་ཡོད་པ་ཅིན་སྐད་ཅིག་དང་པོ་ལས་10་པའི་གི་བར་དུ་ལུ་ཆ་མཉམ་ར་ཚད་མ་ཨིན་ན་ཟེར། ཏེ་ད་ཆ་མཉམ་ར་ཏེ་རང་ཡུལ་ཏེ་ད་སྔོན་པོ་མཐོང་བ་བསླུ་བ་མེད་པ་ཨིན་པས་ཟེར། ཨ་ནི་འབདཝ་ད་ལུ་ཚད་མ་ཟེར་མི་འདི་གསར་དུ་མི་བསླུ་ཡི་རིག་པ་ཟེར། ཏེ་ད་གསར་དུ་ཟེར་མི་འདི་རྒྱག་དགོ་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཚད་མ་གི་ཟུར་ལེ་ཤ་ཕྱེ་ནི་ཡོད་ལགས། ད་ཨ་ནི་ད་དེ་ཚུ་ལོ་རྒྱུས་སླབ་དགོཔ་མིན་ནུག། ཨ་ནི་འབདཝ་ད་ལུ་ད་ཚུར་མདོར་བསྡུ་བ་ཅིན་མི་བསླུ་བ་རྣམས་ཀྱི་ནང་ནས་ད་ཚད་མ་ཟེར་མི་འདི་ད་ཁོང་ར་གིས་གསན་དོ་བཟུམ་ཅིག་འབད་བ་ཅིན་དེ་ལས་ཏེ་མི་བསླུ་བ་ཡིན་ཟེར་གྱི་ལོ་རྒྱུས་ཅིག་འདུག་ཟེར་མས། འདུག་ཞུ། ཏེ་ཚད་མ་ཟེར་དགོ་ལས་མི་བསླུ་བ་ཨིན་པ་གཞི་བཞག། ད་དེ་གུ་ལུ་གསར་དུ་ལོ་ག་ཅི་ལོ་ཟེར་མི་འདི་ཚུ་གསར་དུ་ཞེས་པ་འདི་གིས་དཔྱད་ཤེས་དཔྱད་པའི་ལོ། མི་བསླུ་བ་ཟེར་མི་འདི་གིས་ག་ཅི་དཔྱད་པའི་ལོ་ཟེར་ལེ་ཤ་དཔྱད་ནི་ཡོད་ལགས། ད་ཨ་ནི་འབདཝ་ད་འདུག་ཞུ་འདུག་པ། བདེན་ནའང་བདེན་ནའང་གསུངས་མས། ད་དེ་བདེནམ་འདྲཝ་ཅིག་འབད་བ་ཅིན་ཚད་མ་ཟེར་དགོ་ལས་མི་བསླུ་བ་ཨིན་པ་བདེན་པ་ཅིན་གནས་སྐབས་ཀུན་རྫོབ་ཏུ་མི་བསླུ་བ་རྣམས་ཀྱི་ནང་ནས་དྲག་ཤོས་དེ་རྒྱུ་འབྲས་ཡིན་འདུག་པས་གསུངས་མས། ད་ང་བཅས་ར་གནས་སྐབས་ཀུན་རྫོབ་ཀྱི་བདེན་པ་གི་གནས་སྐབས་ནང་ལུ་མི་བསླུ་བ་རྣམས་ཀྱི་ནང་ལས་ཏེ་རྒྱུ་འབྲས་བསླུ་བ་མེད་པ་དེ་ཐམས་ཅད་མཁྱེན་པའི་ཁྱད་ཆོས་ཡིན་ཟེར་ཡོདཔ་སྨོ། ཨ་ནི་འབདཝ་ད་ལུ་ཀུན་རྫོབ་ཀྱི་ནང་ལས་མི་བསླུ་བ་རྣམས་ཀྱི་ནང་ལས་ཏེ་དྲག་ཤོས་འདི་ར་ཏེ་རྒྱུ་འབྲས་འདི་ཨིན་མས་གསུངས་མས། རྒྱུ་འབྲས་ཡིན་འདུག་པས། ཆོས་ཉིད་གདོད་ནས་སྟོང་ཞིང་ཆོས་ཅན་རྒྱུ་འབྲས་བསླུ་བ་མེད་པའི་བདེན་པ་ཞེས་ང་བཅས་ར་ཕར་ཏེ་བདེན་སྟོབས་བརྗོད་པའི་གི་སྐབས་ལུ་ཡང་ད་ཨ་ནི་བརྗོད་དགོ་པས། ཆོས་ཉིད་གདོད་ནས་སྟོང་ཞིང་ཆོས་ཅན་རྒྱུ་འབྲས་བསླུ་བ་མེད་པའི་བདེན་པ་ཞེས་བདེན་སྟོབས་ཀྱི་ཚད་དུ་བྱས་པ་ལྟར་ཟེར། ཨ་ནི་ཏེ་བདེན་པའི་གི་ཚད་མ་ཀུན་རྫོབ་ཀྱི་སྐབས་སུ་འབད་བ་ཅིན་ཏེ་ལས་འབྲས་འདི་ཨིན་པས་གསུངས་མས། ཨིན་མས། ལས་རྒྱུ་འབྲས་འདི་བསླུ་བ་མིན་ནུག་པ། ཏེ་ང་བཅས་ར་གིས་ཧམ་པ་བཤད་ལྗིད་ཁོག་རྐྱབ་ཁ་ཐུག་གུ་བཅད་དེ་བཀལ་ཏེ་འགྱོ་མི་བཏུབ་པས། ལས་རྒྱུ་འབྲས་བསླུ་བ་མེད་པ་འབད་ནི་འདི་གིས་ལས་ཀྱི་རྣམ་པར་སྨིན་པ་འདི་ང་བཅས་ར་ས་ཡི་ཁམས་ལ་མི་སྨིན། ཆུ་ཡི་ཁམས་ལ་མི་སྨིན། རླུང་གི་ཁམས་ལ་མི་སྨིན། ཟིན་པའི་ཕུང་པོ་འབའ་ཞིག་གི་ཐོག་ཏུ་སྨིན་པར་འགྱུར་རོ་ཟེར། ལས་རྒྱུ་འབྲས་འདི་ར་སྨིན་ནི་འོང་མི་ག་ལས་དེ་ནང་ལུ་ཏེ་ད་བཅོ་ཁ་ག་ནི་ཡང་མིན་ནུག་པ། ཨ་ནི་ཁོ་མི་བསླུ་བ་འབད་ནི་འདི་གིས་མས། ཨིན་མས། ཨ་ནི་འབདཝ་ད་ལུ་ད་མི་བསླུ་བ་རྣམས་ཀྱི་ནང་ལས་དྲག་ཤོས་འདི་རྒྱུ་འབྲས་ཨིན་འདུག་པས། ཏེ་ང་བཅས་ར་ཡང་གསང་སྔགས་ཟབ་མོའི་ཆོས་རྣམས་འབད་ས་ཅིག་རུང་ཏེ་ཕར་བདེན་པ་ཅིག་བདའ་དགོ་འདི་འབད་ས་ཅིག་རུང་ཏེ་ད་ཆོས་ཉིད་གདོད་ནས་སྟོང་ཞིང་ཆོས་ཅན་རྒྱུ་འབྲས་བསླུ་བ་མེད་པའི་བདེན་པ་ཞེས་བདེན་སྟོབས་ཀྱི་ཚད་དུ་བྱས་པ་ལྟར་ཧེ་མ་རྗེ་བཙུན་མི་ལ། ཏེ་རྗེ་བཙུན་མི་ལ་ལུ་ཏེ་ལོག་ཤུལ་ཤུལ་རྗེ་བཙུན་མི་ལ་གི་སྐུ་ཚེ་གི་སྨད་ཨིན་མས་ལགས། སྐུ་ཚེ་གི་སྨད་ལས་ཕར་དེ་ལས་ཏེ་ལོ་སྟོན་དང་དར་ལོ་ཟེར་བོད་ལུ་ཏེ་དགེ་བཤེས་མཁས་པ། ད་ཨ་ནི་འདི་ཚུ་དེ་ཁར་ཏེ་དགེ་ལུགས་ཟེར་མི་འདི་མིང་ར་མེད། བཀའ་གདམས་པའི་གི་དགེ་བཤེས་ཨིན་སྨོ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཁོང་གིས་ཏེ་རྗེ་བཙུན་མི་ལ་ལུ་ཏེ་སྐུར་པ་བཏབ། ཏེ་ད་རྗེ་བཙུན་མི་ལ་ག་ནི་ཡང་མི་ཤེས་ཟེར། དེ་ལས་ཁ་ནས་གླུ་ཆུང་ལེན་སྡོད་པས་ཟེར། དཔེ་ཆ་མ་ལྟ་ཟེར། ཚད་མ་མ་ལྟ་ཟེར། ད་ཨ་ནི་སྦེ་འབད་ཏེ་མི་འཛོམས་ས་ལུ་ཏེ་རྗེ་བཙུན་མི་ལ་ལུ་རྩོད་པ་ཚུ་འབད་ནི་ཡོདཔ་ལགས། ལོ་སྟོན་དང་དར་ལོ་ཟེར་མི་འདི་གིས། ད་ཨ་ནི་རྗེ་བཙུན་མི་ལ་གིས་ཏེ་ད་ཁོང་གིས་དྲིཝ་མས་པ་ཏེ། ཚད་མ་གི་མཚན་ཉིད་བཞག་ཟེར་རྗེ་བཙུན་མི་ལ་ལུ། ད་ཨ་ནི་འབདཝ་ད་ལུ་ཏེ་རྗེ་བཙུན་མི་ལ་གིས་ག་དེ་སྦེ་ཁོང་ལུ་ལན་ག་དེ་སྦེ་གསུངམ་སྨོ་ཟེར་བ་ཅིན། ང་ཚེ་སྟོད་དུ་བླ་མ་ཚད་མ་དང་ཟེར། གདམས་ངག་ཚད་མ་སོགས་ཀྱིས་ཉམས་སུ་ལེན། དེ་ལས་བརྟེན་ཏེ་གིས་སྦེ་འབྲས་བུ་རྣམ་བྱང་མངོན་དུ་གྱུར་ཚུལ། ཏེ་ད་དེ་བླ་མ་ཚད་མ་བསྟེན། གདམས་ངག་ཚད་མ་ཞུ། བརྩོན་འགྲུས་ཚད་མ་བསྐྱེད། ཨིན་མས། མན་ངག་ཚད་མ་བསྒོམ་པ་ལས་བརྟེན་ཏེ་གིས་སྦེ་ཏེ་རྣམ་པར་བྱང་བ། ཏེ་སངས་རྒྱས་ཀྱི་གོ་འཕང་མངོན་དུ་གྱུར་ཚུལ་དང་། ཡང་ཁྱེད་བསྟན་པ་ཚད་མས། ད་ཁྱེད་ཀྱི་ཚད་མ་དང་ངེ་གི་ཚད་མ་དེ་མི་ཤེས་པས་ཟེར། ཁྱེད་ཚད་མའི་ཚུལ་མ་ང་མི་ཤེས་ན་ག་ཅི་ན་ཅི་ཨིན་ན་ཚད་མ་ཨིན་ཟེར་གསུངས་ཏེ་ཡོདཔ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདུལ་བ་གི་དེམ་དྲིཝ་ད་ལུ་ཆོས་བརྡ་དང་འདུལ་བ་ང་མི་ཤེས། ནང་རང་སེམས་འདུལ་ན་འདུལ་བ་ཨིན་ཟེར། ཏེ་ག་ཅི་ལོ། ད་ཚ་དང་ཚད་མ་ང་མི་ཤེས། ག་ཅི་ན་མ་ཤེས། ཤེས་ན་ཚད་མ་ཨིན་ཟེར་གསུངས་ཏེ་ཁོ་རའི་གི་མགུར་འབུམ་ནང་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ངེ་གི་ཚད་མ་འདི་འབད་བ་ཅིན་ང་ཚེ་སྟོད་ལུ་བླ་མ་ཚད་མ་བསྟེན། གདམས་ངག་ཚད་མ་ཞུ། ཉམས་ལེན་ཚད་མ་འབདཝ་ལས་བརྟེན་ཏེ་གིས་འབྲས་བུ་ཏེ་རྣམ་བྱང་གི་འབྲས་བུ་ཚད་མ་མངོན་དུ་གྱུར་ཏེ་ཨིན་ཟེར། ད་ཁྱེད་སྟོན་པ་འདི་ཚུ་གིས་སྟོན་པ་ཟེར་བ་ཅིན་ཧེ་མ་དགེ་བཤེས་ལུ་སྟོན་པ་ཟེར་ཞུཝ་མས་པ། ཨ་ནི་འབདཝ་ད་ལུ་ཁྱེད་དགེ་བཤེས་སྟོན་པ་འདི་ཚུ་གི་ཚད་མ་འདི་འབད་བ་ཅིན་ཏེ་ཕྲག་དོག་ཚད་མ། ཕྲག་དོག་ཚད་མ་ལས་བརྟེན་ཏེ་གིས་ཏེ་ད་དེ་གི་རྣམ་སྨིན་འདི་གིས་དམྱལ་བ་ཚད་མ། དམྱལ་བ་ཚད་མ་ལས་བརྟེན་ཏེ་སྡུག་བསྔལ་ཚད་མ་མྱོང་རོགས་མཛོད་ཟེར། ཏེ་ཨ་ནེམ་ཅིག་ཏེ་མི་ལ་རས་པ་གིས་གསུངས་ནུག་ཟེར་ཨིན་མས། ཨ་ནི་འབདཝ་ད་ལུ་མེ་ལོང་དུ་རང་གི་བཞིན་རས་ཤ་སར་འཁྲུལ་བའི་འཇིགས་སྐྲག་གི་སྡུག་བསྔལ་དེ་གཟུགས་བརྙན་ཡིན་པ་ཤེས་པས་སད་ནས་གྲོལ་ཟེར། ད་ཨ་ནི་འབདཝ་ད་ལུ་ད་གནས་སྐབས་གཙོ་བོ་འདི་ག་ཅི་སྨོ་ཟེར་བ་ཅིན་དཔེར་ན་ལུ་མེ་ལོང་ནང་ལུ་རང་གི་གདོང་ཏེ་མ་པ་མེ་ལོང་ནང་ཨ་ནི་སྦེ་རང་གི་གདོང་མེ་ལོང་ནང་བལྟ་བ་ཅིན་ཏེ་རང་གི་གདོང་དེ་ར་མཐོང་དགོ་པ། ཨ་ནི་མཐོངམ་ད་ལུ་རང་གི་བཞིན་རས་འདི་ཤ་སར་འཁྲུལ་བའི་འཇིགས་སྐྲག་ཟེར། ཏེ་འཁྲུལ་སྐབས་སུ་ཏེ་འཁྲུལ་སྣང་གིས་སྦེ་ཏེ་འདྲེས་སྦེ་མཐོང་དོ་སྨོ་པ་ཤ་ས། འཇིགས་སྐྲག་གི་སྡུག་བསྔལ་འདི་ཝའི་དེ་གཟུགས་བརྙན་ཨིན་པས་ཟེར་ཤེས་པ་ཙམ་ཅིག་གིས་ཝའི་དེ་མེ་ལོང་ནང་གི་གཟུགས་བརྙན་མས་པ་ཟེར། དེ་བདེན་པ་མེན་མས་པ་ཟེར་མི་འདི་གིས་ཏེ་ཧེ་མ་འདྲོག་ཅིག་འཐབ་མི་འདི་དེ་གིས་སྦེ་ཏེ་སད་དེ་འགྱོཝ་མས་གསུངས། ཡང་སྦྲུལ་གྱི་དོགས་པ་ཡོད་སར་ཐག་ཁྲ་སྦྲུལ་དུ་མཐོང་བའི་འཇིགས་སྐྲག་དེ་ཐག་ཁྲ་ཡིན་པ་ཤེས་པས་ཞི་ནས་འགྲོ་ཟེར། ད་ང་བཅས་ར་ཨ་ནི་ཕར་ཚུར་ལུ་སྦུལ་ཡོད་ལོ་སྨ་རེ་ཟེར་སླབ་བཞག་པ་ཅིན་ཏེ་མི་ག་ར་འབད་རུང་ཨ་ནི་ས་ཆ་དེ་མར་འགྱོ་དགོ་ལོ། ཝའི་སྦུལ་དང་མི་ཕྱད་ག་སྨོ་ཟེར། ད་ཨ་ནི་ཅིག་གི་བར་ན་ཁོ་ལུ་གནམ་ས་རེ་སོ་རེ་ཅིག་སྦེ་ཨིན་མས། སྦུལ་ཡོད་སའི་གི་ས་ཆ་ཨིན་ཟེར་སླབ། ཨ་ནཱ་ཕར་གནམ་ས་རེ་སོ་རེ་ཅིག་ནང་འགྱོ་དགོཔ་ཐོན་པ་ཅིན་ཏེ་ད་ཐགཔ་ཨ་ནི་སྦེ་ཁྲའུ་ཅིག་ཨ་ནི་སྦེ་ཁོང་ཅོག་ཁོ་སྒྲིག་ཅིག་བཞག་པ་ཅིན་ཝའི་ཁོ་ར་ཨ་ཕི་ནང་ལུ་སྦུལ་འདུག་སྨ་རེ་ཟེར། ཐག་པའི་གི་ཁྲ་དེ་ལུ་ང་བཅས་ཀྱིས་སྦུལ་ཨིན་ཟེར་འཁྲུལ་ཏེ་འགྱོཝ་མས་པ་ཏེ། ཨ་ནི་འཁྲུལ་ཏེ་འགྱོ་མི་འདི་ག་ཅི་གིས་སངས་དགོ། དེ་ལས་སྦྲུལ་གྱི་དོགས་པ་ཡོད་ས་ལུ་ཐག་ཁྲ་ལུ་སྦྲུལ་དུ་མཐོང་ཡི་གི་འཇིགས་སྐྲག་འདི་ང་བཅས་ཀྱི་འཇིགས་སྐྲག་འདི་ཐག་ཁྲ་ཨིན་པ། ཨ་དེ་སྦུལ་མེན་མས་ཏེ་ཁོ་རེ་ང་དེ་སྲོག་བཅད་ད་སྨ་རེ། ཁོ་ང་ད་རེས་སྦུལ་འདྲེ་མནོ་སྟེ་དེ་ཐགཔ་མས་པ་ཟེར་མི་གི་ཐགཔ་ཨིན་མས་ཟེར་ཤེསཔ་ཙམ་ཅིག་གིས་ར་ད་ཅི་སྦྲུལ་ཨིན་མས་སྦུལ་ཨིན་མས་ཟེར་ཏེ་འཁྲུལ་ཏེ་འགྱོ་མི་གི་ཨ་ནི་འཛིན་པ་འདི་ཞིག་འགྱོཝ་མས་པ་ཏེ་སྨོ། ཤེས་པས་ཞི་ནས་འགྲོ་བ། ཡང་རྨི་ལམ་དུ་མྱོང་བའི་འཇིགས་སྐྲག་གི་སྡུག་བསྔལ་དེ་གཉིད་སད་པའམ་ཟེར། ད་དེ་སྐབས་སུ་ང་བཅས་ར་གཉིད་ལམ་ནང་ལུ་ཏེ་གནམ་མེད་ས་མེད་ཀྱི་ད་རང་གིས་རང་ན་དོགས། ད་ཨ་ནི་འབད་ནི་འདུག་པ་ཏེ་གཉིད་ལམ་མཐོངམ་ད། ཨ་ནི་གཉིད་ལམ་ནང་དུ་མྱོང་བའི་འཇིགས་སྐྲག་གི་སྡུག་བསྔལ་དེ་གཉིད་སད་པའམ་ཟེར། ཡང་ན་གཉིད་སད་པའི་སྒང་ལས་དེ་ལས་ཏེ་བུང་བའི་དང་ཐིང་དང་ཝའི་ད་རེས་ཀྱི་རྨི་ལམ་འདི་སྦེ་ང་ཝའི་ཟེར་ཨིན་རུང་ཨ་དེ་རྨི་ལམ་མས་ཟེར་ཨིན་མས། གཉིད་སད་པའམ་ཡང་ན་རྨི་ལམ་ཡིན་པ་ཤེས་པས་གྲོལ་ནུས་ཀྱང་ཟེར་མས་པ། ད་དེ་ཚུ་འདི་ད་ཨ་ནི་སྤྱིར་བཏང་གི་འཁྲུལ་པ་འཁྲུལ་པ་ཟེར་མི་འདི་ཨ་ནི་མས་ལགས། ང་བཅས་ར་ད་གྲོལ་ནུས་ཀྱང་དེ་ལས་ཡི་དྭགས་ཀྱི་མནར་བའི་སྡུག་བསྔལ་དེ་དེ་ཉིད་ལས་མ་ཟད་བར་དུ་མེད་པ་ཤེས་ཀྱང་མི་ཕན་ཟེར་མས་པ་ཏེ། ད་ཡི་དྭགས་ཀྱི་ཁྲག་དང་རྣག་སྦེ་མཐོང་མི་འདི་ཁོང་ར་ཁྲག་དང་རྣག་མཐོང་ནི་གི་ལས་ངན་འདི་ཟད་དགོ་པ་ཏེ། སྨོ་ཤིག། ད་ཡི་དྭགས་རྣམས་ལ་སོས་ཀའི་དུས་སུ་ནི། ཟླ་བའང་ཚ་ལ་དགུན་ནི་ཉི་མ་གྲང་ཟེར། ད་ང་བཅས་ར་ཕྱིན་ཅི་ལོག་སྦེ་འོང་མི་གི་ལོ་རྒྱུས་བཤེས་སྤྲིང་ནང་ལུ་ཏེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་ཏེ་འདུག་སྨོ། ད་ཨ་ནི་འབདཝ་ད་ལུ་ཡི་དྭགས་འདི་ཚུ་ལུ་འབད་བ་ཅིན་ཏེ་ད་བྱཱར་འབད་བ་ཅིན་ཟླཝ་འདི་གིས་ཏེ་ཚ། དགུན་འབད་བ་ཅིན་ཉིམ་འདི་གིས་གྲང་མི་ཨིན་ཟེར་ཁོང་ལུ། ད་ཨ་ནི་འབདཝ་ད་ལུ་ཁོང་དེ་ལས་ལས་བརྟེན་ཏེ་མེན་པར་ད་སྤྱིར་བཏང་གི་ཉི་མ་ཟེར་མི་འདི་ཚ་བའི་རང་བཞིན། ཟླ་བ་ཟེར་མི་འདི་ཆུ་ཡི་བསིལ་བའི་རང་བཞིན་འབད་ནི་འདི་གིས་ཉི་མ་འདི་ལུ་ནོར་བུ་མེ་ཤེལ་ཟེར། ཟླ་བ་འདི་ལུ་ནོར་བུ་ཆུ་ཤེལ་ཟེར་སླབ་དགོ་མི་འདི་མ་པ་ལས་ར་ཆུ་ཤེལ་དང་མེ་ཤེལ་གྱིས་གྲུབ་སྡོད་སྡོདཔ་ཅིག་འདི་མེན་འོང་མས་ཏེ། ཨིན་རུང་དེ་གི་བྱེད་ལས་ལས་བརྟེན་ཏེ་གིས་བསིལ་གྱི་ཆ་ལས་ཆུ་ཤེལ། ཚ་བའི་གི་ཆ་ལས་མེ་ཤེལ་ཟེར་སླབ་བཞགཔ་མས་པ་སྨོ། ད་ཨ་ནི་ཨིན་ཏེ་འབད་དེ་འབད་ས་ཅིག་རུང་ཡི་དྭགས་འདི་ཚུ་ཏེ་ཁོང་ཁོང་རའི་གི་ལས་ཀྱི་རྣམ་པ་སྨིན་པ་ལས་བརྟེན་ཏེ་གིས་སྦེ་ཏེ་ཉི་མ་ཚ་བའི་རང་བཞིན་དེ་ཏེ་ད་དགུན་གྲང་མི་གི་གནས་སྐབས་ནང་ཁོང་ལུ་བསིལ་བ་སྦེ། ཟླ་བ་བསིལ་བའི་རང་བཞིན་དེ་བྱཱར་ཚདཔ་ཚིག་པའི་སྒང་ལས་ཏེ་དེ་ཚ་ཏོམ་སྦེ་ཏེ་མཐོང་མི་འདི་ཁོང་གི་ལས་རྣམ་མས། ཏེ་ཨ་ནི་འབདཝ་ད་ལུ་ད་ཆུ་ལུ་ཏེ་ང་བཅས་ར་ཆུ་ལུ་དེ་ལས་ཏེ་རྣག་ཁྲག་གི་ཏེ་བློ་བྱུང་མི་འདི་དེ་ཝའི་དེ་རྣག་ཁྲག་ཨིན་མས་ཟེར་ཤེསཔ་ཙམ་ཅིག་གིས་མི་ཕན་མས་ཟེར་མས་པ་ཏེ། ག་ཅི་སྨོ་ཟེར་བ་ཅིན་དེ་ལས་མ་ཟད་ཀྱི་བར་དུ་མེད་པ་ཤེས་ཀྱང་མི་ཕན་ཟེར། ཁོ་རའི་གི་ལས་རྣག་ཁྲག་འདི་མཐོང་ནི་གི་ལས་འདི་མ་ཟད་ཀྱི་བར་དུ་ལུ་དེ་ནང་ལུ་ཏེ་རྣག་ཁྲག་མིན་འདུག་པ་ཏེ་རོ་ཆུ་ཨིན་ཟེར་སླབ་དེས་ཟེར་སླབ་སྟེ་འབད་དེ་འབད་ས་ཅིག་རུང་རང་གི་ལས་འདི་མ་དག་གི་བར་དུ་ལུ་དེ་མི་ཕན་མས་ཟེར་མས། འཁྲུལ་པ་ཤེས་ཀྱང་མི་ཕན་ཟེར། དེ་ང་བཅས་ཀྱིས་འཁྲུལ་ཤེས་མས་ཟེར་སླབ་རུང་མི་ཕན་མས་ཟེར་མས། སྟོང་པ་ཤེས་ཀྱང་མི་ཕན་པ། མྱོང་དགོས་པ་དེ་ལ་དགོངས་ནས། ཚད་མ་ཞེས་གསུངས་པ་ཡིན་ལས་ཆེ་ཟེར། ཚད་མ་ཟེར་མི་དོན་དག་ངོ་མ་འདི་བཅུད་ཡང་ན་སྟོན་ཏེ་གསུངས་མས། ཡ་ང་བཅས་ར་ཤེས་པ་ཚད་མ་ལོ་མི་བསླུ་བ་ལོ་ཟེར་གནམ་མེད་ས་མེད་ཀྱི་ད་མཚན་ཉིད་ཀྱི་ཟུར་ཡར་གཅིག་མར་གཅིག་དེ་བཞག་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར། ཨ་ནི་ལས་བརྟེན་ཏེ་གིས་འཁྲུལ་ཤེས་ཏེ་ཚད་མ་ཟེར་མི་འདི་གིས་འཁྲུལ་ཤེས་ཕར་བཅད་པས་ཟེར། མི་བསླུ་བ་ཟེར་མི་འདི་གིས་བཅད་ཤེས་ཕར་བཏོག་པས་ཟེར་ལེ་ཤ་ཡོད་པ་ལགས། ཚད་མ་གི་ཟུར། ད་ཨ་ནི་འདི་ཚུ་གི་རྣམ་གཞག་མེནམ་ཞིནམ་ད་ང་བཅས་ར་ཚད་མ་ཟེར་མི་འདི་ར་དཔེ་བཞག་པ་ཅིན་ཡི་དྭགས་ཀྱི་རྣག་བློ་གི་སྡུག་བསྔལ་འདི་ཁོང་གི་རྣག་དང་ཁྲག་མཐོང་མི་གི་སྡུག་བསྔལ་འདི་ཁོང་རའི་གི་ལས་འདི་མ་ཟད་ཀྱི་བར་དུ་ལུ་དེ་རྣག་བློ་འདི་མེད་པ་ཤེས་ཀྱང་དེ་མི་ཕན་མས་ཟེར་མས། དེ་བཟུམ་སྦེ་ཨའོ་དེ་འཁྲུལ་པ་ཨིན་མས་ཟེར་སླབ་རུང་ཡང་མི་ཕན་མས་ཟེར་མས། སྟོང་པ་ཨིན་མས་ཟེར་ཤེས་རུང་ཡང་མི་ཕན་པ། ཁོང་རའི་གི་ལས་འདི་མ་ཟད་ཀྱི་བར་དུ་མྱོང་དགོས་པ་དེ་ལུ་དགོངས་ཏེ་གིས་སྦེ་ཏེ་ང་བཅས་ར་ཚད་མ་ཞེས་གསུངས་པ་ཡིན་ལས་ཆེ་སྙམ་ཟེར་ཁོ་རའི་གི་ཐུགས་ལུ་ཏེ་གོ་རྟོགས་འདི་ཨ་ནི་སྦེ་བྱུང་ཡི་ཟེར། ཨ་ནི་སྦེ་ཤར་ཡི་ཟེར་མས། དེ་མིན་ཆོས་ཐམས་ཅད་སྒྱུ་མ་ལྟ་བུ། མྱ་ངན་ལས་འདས་པ་ཡང་སྒྱུ་མ་ལྟ་བུ། དེ་ལས་ཆེས་ལྷག་པའི་ཆོས་ཤིག་ཡོད་ཀྱང་སྒྱུ་མ་ལྟ་བུའོ་ཞེས་གསུངས་པས། དོན་ལ་དེ་ཙམ་ཚད་མར་འཛིན་མཁན་སུ་ཡོང་སྟེ་ཟེར་མས་ཨིན་མས། ཏེ་ང་བཅས་ར་དབུ་མ་ནང་ལུ་འབད་བ་ལས་ཏེ་དབུ་མ་ནང་ལུ་ཡང་ང་བཅས་ར་སྒྱུ་མ་ལྟ་བུའི་དབུ་མ་པ། ཏེ་རབ་ཏུ་མི་གནས་པའི་དབུ་མ་པ་ཟེར་དབུ་མ་ལེ་ཤ་ཕྱེ་ནི་ཡོད་ལགས། ད་ཆོས་ཐམས་ཅད་ཆ་མཉམ་སྒྱུ་མ་ལྟ་བུ་སྦེ་ཁས་ལེན་མི་འདི་གི་དབུ་མ་ཅིག་དེ་ར་འདུག་པ། ད་ཨ་ནི་ལུ་སྒྱུ་མ་ལྟ་བུའི་དབུ་མ་པ་ཟེར་སླབ་འོང་ལགས། ད་གང་ལྟར་ཡང་དེ་མེན་ན་ཆོས་ཐམས་ཅད་ཏེ་ང་བཅས་ར་སྒྱུ་མ་ལྟ་བུ་ཨིན་ཟེར། མྱ་ངན་ལས་འདས་པ་ཟེར་སངས་རྒྱས་ཀྱི་གོ་འཕང་དེ་སྒྱུ་མ་ལྟ་བུ་ཨིན་ཟེར། མྱ་ངན་ལས་འདས་པ་ལས་ལྷག་པའི་གི་ཆོས་ཅིག་ཡང་སྒྱུ་མ་ལྟ་བུ་ཨིན་ཟེར། ཞེས་གསུངས་པའི་དོན་ལ་དེ་ཙམ་ཚད་མར་འཛིན་མཁན་ཟེར། དོན་ལུ་པ་ད་ཚད་མ་ཟེར་བ་ལས་མ་པ་ལས་བསླུ་བ་མེད་པ་འགྱུར་བ་མེད་པ་ཨིན་མི་ཅིག་ལུ་འཛིན་མི་ག་འོང་གསུངས་མས། ད་དབུ་མ་པ་ཨིནམ་འདྲཝ་ཅིག་འབད་བ་ཅིན་ཚད་མར་འཛིན་མཁན་སུ་ཡོང་། གལ་ཏེ་ཡོད་ན་ཡང་འཛིན་དུ་ཆུག་གསུངས་མས། ཏེ་ད་ཁོ་ར་གི་ངོ་ནང་ལུ་ཚད་མ་ཨིན་ཟེར་ཏེ་ཨ་ནི་སྦེ་ཨིན་ཟེར་འཛིན་རུང་ཏེ་འཛིན་བཅུག་གསུངས་མས། ཨིན་མས། སུ་ལ་གནོད་ཟེར། རི་བོང་གི་རྭ་གནམ་འདས་པ་རྒྱུ་ཡི་སྡུག་བསྔལ་འདྲ་བ་དེ་ཅི་བྱ་སྙམ་ཁྱེད་ཀྱིས་ཤོད་ཟེར། རི་བོང་གི་རྭ་ཡར་ནམ་མཁའ་ལུ་ཏེ་ད་འཕང་དོ་བཟུམ་ཟེར་གསུངམ་འདྲས། ད་དེ་གི་སྡུག་བསྔལ་འདི་ཏེ་མ་པ་ཏེ་ཚ་གྱང་མེད་པའི་ཚ་གྱང་ཅིག་མས་ཟེར་མས་པ། ཕན་གནོད་ག་ནི་ཡང་མེད་པའི་ཚ་གྱང་ཅིག་ཨིན་མས། ཅི་བྱ་སྙམ་ནས་ཁྱེད་ཀྱིས་ཤོད་ཟེར། ད་དཔེར་ན་ལུ་ད་ཆུ་བོ་རླུང་ལ་ཡི་དྭགས་རྣ་ལོ་ཡང་ཟེར་མི་གི་ཨ་ནེམ་ཅིག་ལུ་གནམ་མེད་ས་མེད་ཀྱི་རྩོད། ཏེ་ད་ལ་ལུ་ཅིག་ནང་ལུ་འབད་མ་པ་དཔེ་ཆ་ནང་ཨ་ནི་སྦེ་འདུག་ལགས། ད་རང་གིས་གོ་བ་མ་གོ་ཨིན་ན་མ་ཤེས་པར་དེ་ཚུ་གི་རྩོད་པ་ར་འདི་རྐྱབ་དགོ་ན་དཔེ་གནམ་མེད་ས་མེད་ཚེ་འདི་གཅིག་གུ་ལུ་ཏེ་དགའ་བའི་གུར་ཆེན་18་ཟེར་ཨ་ནི་སྦེ་བསྐྱལ་ཏེ་གི་སྦེ་ཏེ་དེ་སྦེ་འོང་མི་འདུག་ཟེར་ཞུ་ནི། ཏེ་དེ་རུང་རྣམ་དཔྱོད་ཡོད། རིག་པ་ཡོད། རིག་པའི་གི་རྩལ་སྟོན་མི་དེ་ཨིན་མས། ཏེ་ད་ཨ་ནི་སྦེ་མས། ཡང་སློབ་དཔོན་ཟླ་བ་གྲགས་པ་མཆོག་གིས་ནི་ཆུ་འབབ་ཀྱི་རླུང་ལ་ཡི་དྭགས་ཐམས་ཅད་མིན་པ་འགའ་ཞིག་གི་ལས་ཀྱི་མཐུ་ལས་རྣག་ཏུ་མཐོང་བ་ཞེས་གསུངས་ཀྱང་། ཕྱིས་མཁས་པ་གཞན་གྱིས་ཡི་དྭགས་ཡིན་ན་ཆུ་ཡོད་ཚད་རྣག་ཁོ་ནར་མཐོང་བས་ཁྱབ་པ་འདྲ་བར་བཤད་པ་ལ་གཞན་ཐམས་ཅད་ཀྱིས་དེའི་རྗེས་ཟློས་མཛོད་པ། ད་དོན་དག་ངོ་མ་འདི་ལགས། སློབ་དཔོན་ཟླ་བ་གྲགས་པ་གིས་ཕར་དབུ་མ་འཇུག་པ་ནང་ལུ་ཆུ་འབབ་རླུང་ལ་ཡི་དྭགས་རྣ་ལོ་ཡང་ཟེར་གསུངས་མི་འདི་མཐའ་གཅིག་ཏུ་བརྒྱ་ཆ་100་ཡི་དྭགས་ཨིན་དགོ་པའི་ཁྱབ་པ་སྦེ་གསུངས་ཏེ་མིན་འདུག་ཟེར་མས་པ་ཏེ། སློབ་དཔོན་ཟླ་བ་གྲགས་པ་མཆོག་གིས་ཆུ་འབབ་ཀྱི་རླུང་ལ་ཡི་དྭགས་ཐམས་ཅད་མིན་པ་ཟེར། ང་བཅས་ར་ཡི་དྭགས་རྐྱངམ་གཅིག་གིས་མི་དོ་བ། དེ་ལས་ཡི་དྭགས་ཐམས་ཅད་མིན་པ་ཟེར། ཡི་དྭགས་ཆ་མཉམ་གྱིས་ཏེ་ཆུ་ཡོད་ཚད་ལུ་རྣག་ཁྲག་མཐོང་དགོ་པའི་མེན་པ་ཞིནམ་ད། དེ་འགའ་ཞིག་གི་ལས་ཀྱིས་ཟེར་ཡི་དྭགས་ལ་ལུ་ཅིག་གིས། ཡི་དྭགས་ཁོང་ར་ཡི་དྭགས་ཀྱི་ནང་གསེས་ལུ་མཁའ་ལ་རྒྱུ་བའི་ཡི་དྭགས། ཏེ་ད་ང་བཅས་ར་ལེ་ཤ་ཡོད་པ་ཏེ། བྱིངས་ན་ག་ཅི་ལོ་མཁའ་ལ་རྒྱུ་བ་དང་ག་ཅི་ན་ཟེར་ཡི་དྭགས་ཀྱི་ད་དབྱེ་བ་བཞག་ནི་ཡོད་པ་ལགས། ད་ཨ་ནི་འབདཝ་ད་ལུ་ཡི་དྭགས་ཆ་མཉམ་ར་གཅིག་མེན་མས་པ། ང་བཅས་ར་དཔེར་ན་འགྲོ་བ་མི་འབད་ས་ཅིག་རུང་མི་ཆ་མཉམ་ར་རིགས་གཅིག་མེན་མས། ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་གྱི་མི་གཟུགས་སོ་སོ་མས། ཁ་དོག་སོ་སོ་མས། རིང་ཐུང་སོ་སོ་མས། བོངས་ཚད་སོ་སོ་མས། བཟའ་འཐུང་སོ་སོ་མས། ཚེ་ཚད་སོ་སོ་འདུག་པ་ཏེ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཡི་དྭགས་ཟེར་མི་འདི་སྤྱིར་བཏང་མས། དེ་ནང་ལུ་མཁའ་ལ་རྒྱུ་བའི་ཡི་དྭགས་ལོ་མར་ལུ་གནས་པའི་ཡི་དྭགས་ལོ། དཔེར་ན་ལུ་མར་བདག་ཅག་གི་སྟོན་པ་བཅོམ་ལྡན་འདས་ཞལ་བཞུགས་པའི་སྐབས་ལུ་ཏེ་ལྡུམ་ར་ནང་སྦེ་ཏེ་ད་ཡི་དྭགས་འདི་ཚུ་ཡོད་པའི་གི་ལོ་རྒྱུས་ཏེ་དེ་སྦེ་བཤད་ནི་འདུག་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་སློབ་དཔོན་ཟླ་བ་གྲགས་པ་མཆོག་གིས་ཆུ་འབབ་ཀྱི་ཀླུང་ལུ་ཡི་དྭགས་ཐམས་ཅད་ཡི་དྭགས་ཡོད་རིགས་ཡོད་ཚད་ཅིག་པ་གིས་ཆུ་འབབ་པའི་གི་ཀླུང་ལུ་སྣ་ཁྲག་སྦེ་མཐོངམ་སྦེ་མེན་མས་ཟེར། ཡི་དྭགས་ལུ་ཕྱིའི་སྒྲིབ་པ་ཅན་ནང་གི་སྒྲིབ་པ་ཅན་སྒོས་ཁུངས་ཀྱི་སྒྲིབ་པ་ཅན་ཟེར་ཡོད་ལགས། ཨ་ནི་འདི་ཚུ་གི་མཐོང་ཐངས་མི་འདྲ། ཨ་ནི་སྦེ་འབདཝ་ད་ལུ་ཡི་དྭགས་ཡིན་ན་ཆུ་ཡོད་སའི་སྣ་ཁྲག་མཐོང་སྣ་ཁྲག་ཁོ་ནར་མཐོང་ཡང་ཁྱབ་པ་འདྲ་བ་ཤེས་པ་ལ། གཞན་ཐམས་ཅད་ཀྱིས་ཟེར་ད་གཞན་སྣ་ཁྲག་མཐོང་བ་ཞེས་གསུངས་ཀྱང་ཟེར་མས་པ། ད་སློབ་དཔོན་ཟླ་བ་གྲགས་པ་གིས་འབད་བ་ཅིན་ད་དང་པ་སློབ་དཔོན་ཟླ་བ་གྲགས་པ་ཁོ་རའི་གི་དགོངས་པ་འདི་མས་ལགས། ཡི་དྭགས་འགའ་ཞིག་གི་ལས་ཀྱི་མཐུ་ལས་རྣག་ཏུ་མཐོང་བ་ཞེས་གསུངས་ཀྱང་། ཟླ་བ་གྲགས་པ་ཁོ་ར་གིས། དེ་འབདཝ་ད་ལོག་ཤུལ་ཤུལ་མཁས་པ་གཞན་གྱིས་འབད་ག་ལས་ཏེ་ཡི་དྭགས་ཡིན་ན་ཆུ་ཡོད་ས་ལུ་རྣག་ཁོ་ནས་མཐོང་ཡང་ཁྱབ་པ་འདྲ་བ་ཤེས་ཏེ་གི་སྦེ་ཏེ་དེ་སྦེ་འགྱོཝ་མས་ཟེར་དགོངས་པ་འགྲེལ་སྟངས་ཀྱིས་སྦེ་ལགས། ད་ཨ་ནི་སྦེ་བཤད་པ་ལ་ཏེ་གཞན་ཐམས་ཅད་ཀྱིས་ཏེ་ད་དེ་གི་རྗེས་སུ་འཇུག་སྟེ་གི་སྦེ་ཏེ་བྱོན་ཏེ་སྦེ་ཏེ་འགྱོཝ་མས། ཟླ་བ་གྲགས་པ་ཁོ་རའི་གི་དགོངས་པ་ངོ་མ་འདི་ལུ་འབད་བ་ཅིན་ཡི་དྭགས་ཡོད་རིགས་ཡོད་ཚད་ཅིག་པ་གིས་སྣ་ཁྲག་ལུ་ཏེ་ད་ཆུ་ལུ་སྣ་ཁྲག་མཐོང་དགོ་པས་གསུངས་གསུངསམ་བཟུམ་ཅིག་མིན་འདུག་ཟེར་མས། དེ་ལྟར་ཡང་མ་ངེས་ཏེ་ཟེར། ཡི་དྭགས་ལ་ལས་ཟེར། དེ་ག་ཅི་སྦེ་སྨོ་ཟེར་བ་ཅིན་ཡི་དྭགས་ཡོད་རིགས་ཡོད་ཚད་ཅིག་པ་གིས་ཆུ་ལུ་སྣ་ཁྲག་སྦེ་མཐོང་དགོཔ་འདྲཝ་ཅིག་འབད་བ་ཅིན་དེ་ངེས་པ་མིན་འདུག་གསུངས་མས། མ་ངེས་ཏེ་དེ་ག་དེ་སྨོ་ཟེར་བ་ཅིན་ཡི་དྭགས་ལ་ལས་ཀྱིས་ཆུ་ཀླུང་ལུ་བལྟས་པ་ཙམ་གྱིས་ཆུ་སྐམ་པ་ཤེསཔ་མས། སྣ་ཁྲག་ཏུ་མཐོང་མི་ལོ་རྒྱུས་མིན་འདུག་པ་ཏེ་ཨིན་མས། དེ་བཟུམ་སྦེ་དེ་ཚེ་བཤེས་སྤྲིང་ནང་ལུ་གསུངས་ཏེ་ཡོད་ལགས། ཆུ་སྦྱིན་གཏོང་ས་གི་ཡུལ་གྱི་གཙོ་བོ་ཡང་ཡི་དྭགས་ཨིན་པས། ང་བཅས་ར་དྲོ་པ་ལྟ་བུ་ན་བུ་ཏེ་ད་ཆུ་གཏོར་འདི་ཚུ་ད་མཚམས་ནང་བཞུགས་མི་འབད་བ་ཅིན་ཆུ་གཏོར་བཏང་དགོ། གྲྭ་ཚང་ནང་བཟུམ་ཅིག་འབད་ས་ཅིག་རུང་གཏོརམ་བཏང་དགོ་པ་ཏེ། ཨ་ནི་གཏོརམ་ཆུ་གཏོར་འདི་ཚུ་བཏངམ་ད་ལུ་ཆུ་སྦྱིན་གཏོང་ས་གི་ཆུ་གཏོར་བཏང་ས་གི་ཡུལ་དེ་ཡི་དྭགས་ཀྱི་རྒྱལ་པོ་ཀོ་ཀོ་མ་ཡིས་གཙོ་བོ་བྱས་པའི་གི་ཏེ་ད་ང་བཅས་ར་གཏོར་མའི་གི་ཚིག་ནང་ལུ་ཡོད་པ་ལགས། སྟེང་ལྷ་ཡི་མདུན་འོག་ཀླུ་ཡི་མདུན་པ་ད་ལེ་ཤ་ཡོད་ལགས། ད་ཨ་ནི་འབདཝ་ད་སྨོ་ཡི་དྭགས་ཀྱི་རྒྱལ་མོ་ཀོ་ཀོ་མ་ཡིས་གཙོ་བྱས་པའི་ཡི་དྭགས་ཕྱིའི་སྒྲིབ་པ་ཅན་ནང་གི་སྒྲིབ་པ་ཅན་སྒོས་ཁུངས་ཀྱི་སྒྲིབ་པ་ཅན་ལ་སོགས་པ་ཟེར་ད་ཨ་ནི་སྦེ་གཏོར་མའི་ནང་ལུ་ཚིག་ཨ་ནི་སྦེ་འདུག་པ། ད་ཨ་ནི་འབདཝ་ད་ལུ་ཆུ་སྦྱིན་གཏོང་སའི་ཡུལ་གྱི་གཙོ་བོ་ཡང་ཡི་དྭགས་ཡིན་པ་དང་ཟེར། དེ་བཟུམ་སྦེ་ཏེ་ད་མཁའ་ལ་རྒྱུ་བའི་ཡི་དྭགས་ཤིང་འབྲས་སོགས་ལ་ཆུ་སྦྱིན་ན་སྐོམ་པ་སེལ་ཞིང་ཕན་ཐོགས་པ་ལས་རྣག་ཏུ་མཐོང་བའི་ལོ་རྒྱུས་གཞན་དུ་ཡོད་སྲིད་ཀྱང་ཁོ་བོའི་མཐོང་ཐོས་ཀྱི་ཡུལ་དུ་མ་གྱུར་ཟེར་མས། ཨ་ནི་འབདཝ་ད་ལུ་ང་བཅས་ར་གཏོརམ་བཏང་མི་གནས་སྐབས་ནང་ལུ་བཏང་ས་གི་ཆུ་གཏོར་བཏང་མི་གནས་སྐབས་ནང་ལུ་ཏེ་ཡུལ་གཙོ་བོ་འདི་ཏེ་ད་ཡི་དྭགས་ཨིན་མས། དེ་བཟུམ་སྦེ་ང་བཅས་ར་མཁའ་ལ་རྒྱུ་བའི་ཡི་དྭགས་ཤིང་འབྲས་ལུས་མཁའ་ལ་རྒྱུ་བའི་ཡི་དྭགས་ཅན་ཟེར་རྗེ་བཙུན་མི་ལ་གིས་ཡར་བྲག་སྲིན་མོ་འདི་ཚུ་ཡང་མཁའ་ལ་རྒྱུ་བའི་ཡི་དྭགས་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་མཁའ་ལ་རྒྱུ་བའི་ཡི་དྭགས་ཤིང་འབྲས་སོགས་ལ་ཟེར་མས། ཆུ་བྱིན་པ་ཅིན་ཁོང་ལུ་ཆུའི་སྦྱིན་པ་གཏོང་པ་ཅིན་ཁོང་གི་སྐོམ་པ་སེལ་ཞིང་ཟེར་ཕན་ཐོགས་པ་ཟེར། ཨ་ནི་འདི་ཚུ་ལུ་ཆུ་གཏོར་བཏང་ཆུའི་སྦྱིན་པ་བཏང་པ་ཅིན་ཁོང་གི་སྐོམ་པ་འདི་ཚུ་སེལ། དེ་ལས་བཀྲེས་པ་འདི་ཚུ་ཡར་སོས་ཏེ་གི་སྦེ་ན་བ་གསོ་ཞིང་འཆི་བ་སློང་ཟེར། ད་ཨ་ནི་སྦེ་ཕན་ཐོགས་པ་ལས་ཏེ་ད་ཡི་དྭགས་ལུ་ཆུ་སྦྱིན་བཏང་ཆུ་གཏོར་བཏང་པ་ཅིན་རྣག་ཏུ་མཐོང་བའི་ལོ་རྒྱུས་འདི་གཞན་ཁ་ལས་ཕར་ཡོདཔ་མ་ཤེས། ཁྲི་རབས་70པ་ཁོ་གིས་འདི་ཏེ་མ་གཟིགས་ཟེར་མས། ཨིན་མས། ཡུལ་དུ་མ་གྱུར་ཏོ་ཟེར། མ་དག་པའི་གནས་སྐབས་སུ་དུག་ལྔ་ཕུང་པོ་ལྔ་འབྱུང་བ་ལྔ་གྲགས་པ་དེ་རྣམས་དག་པའི་གནས་སྐབས་ན་ཡེ་ཤེས་ལྔ་རིགས་ལྔ་ཡུམ་ལྔ་ཡི་རང་བཞིན་དུ་ཤེས་པས་འབྱུང་བ་བཞི་ཡི་ནང་ཚན་ཐོག་མ་ཆུ་ཞེས་སྨོས་ནས་དེ་ལ་ལྷ་རྣམས་ཀྱིས་བདུད་རྩིར་མཐོང་ཞིང་ཡི་དྭགས་རྣམས་ཀྱིས་རྣག་ཏུ་མཐོང་ཞེས་དང་ཟེར། ད་ནཱ་ལས་མར་ད་ཕར་དེ་ལས་ཕར་ཨ་ཙི་ཙི་འགྱོ་བ་ཅིན་ཏེ་ང་བཅས་ར་ད་ལྟོ་ལས་མ་དག་པའི་གི་གནས་སྐབས་ནང་ལུ་ལས་མ་དག་པའི་གནས་སྐབས་ནང་ལུ་ཏེ་ད་དུག་ལྔ་ཟེར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལུ་དུག་ལྔ་ཟེར་སླབ་འོང་ལགས། ད་དེ་ལ་ལུ་ཅིག་གིས་འདི་ཏེ་དཔེ་ཆ་ལྟ་མི་གིས་མཁྱེན། ཕུང་པོ་ལྔ་ཟེར་བ་ཅིན་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་པར་ཤེས་པའི་ཕུང་པོ་ཟེར་ཕུང་པོ་ལྔ། འབྱུང་བ་ལྔ་ཟེར་བ་ཅིན་ས་ཆུ་མེ་རླུང་ནམ་མཁའ། གྲགས་པ་དེ་རྣམས་དེ་ལས་ཡར་དེ་ལས་དག་སྟེ་འགྱོ་སྒང་ལས་ཏེ་དག་པའི་གནས་སྐབས་ནང་ལུ་ཏེ་ང་བཅས་ར་ཕུང་པོ་ལྔ་འདི་རྒྱལ་བ་རིགས་ལྔ་སྨོ་ཤིག། དུག་ལྔ་འདི་ཡེ་ཤེས་ལྔ། ཕུང་པོ་ལྔ་འདི་རྒྱལ་བ་རིགས་ལྔ། དེ་ལས་འབྱུང་བ་ལྔ་འདི་ཡུམ་ལྔ། ས་ཁམས་སངས་རྒྱས་སྤྱན་མ་སྟེ། ཆུ་ཁམས་རྡོ་རྗེ་མེ་མ་གིས། མེ་ཁམས་རྡོ་རྗེ་གོས་དཀར་མོ། རླུང་ཁམས་དམ་ཚིག་སྒྲོལ་མ་སྟེ། ནམ་མཁའ་ཁམས་འདི་དབྱིངས་ཕྱུག་མ་སྦེ་རྩིས་ཨིན་ལགས། ཏེ་ཡུམ་ལྔ་བསྡུས་ནས་བྱིན་བརླབས་པས་ཟེར་ང་བཅས་ར་གསང་བའི་བཀྲ་ཤིས་རི་སྐོར་ནང་ལུ་ཡུལ་བཞི་ཆགས་པ་སྨན་གྱི་ཡུལ། རིགས་བཞི་ཆགས་པ་ལྟ་ན་སྡུག་ཟེར་འདུག་པ་སྨོ་ལགས། ད་ཨ་ནི་འདུག་པས་ལགས། ང་ཡུལ་རྣམས་རང་བཞིན་དུ་ཤེས་པས་ཟེར། འབྱུང་བ་བཞི་ཡི་ནང་ཟེར། ད་ཨ་ནི་འབྱུང་བ་བཞི་གི་ནང་ཚན་ནང་ལུ་ཏེ་ད་ཐོག་མར་ཆུ་ཟེར་སྨོས་མི་འདི་ད་ས་ཆུ་མེ་རླུང་ཟེར་བའི་སྐབས་སུ་ད་ཆུ་ཞེས་སྨོས་ནས་དེ་ལ་ད་ཨ་ནི་འབྱུང་བ་ལྔ་ཡི་གི་ནང་ལས་འབྱུང་བ་ཆུ་འདི་ལུ་དེ་ལས་ལྷ་རྣམས་ཀྱིས་བདུད་རྩི་མཐོང་ཞིང་ཟེར། ད་ལྷ་འདི་ཚུ་གིས་འབད་བ་ཅིན་བདུད་རྩི་སྦེ་མཐོང་། ཡི་དྭགས་རྣམས་ཀྱིས་རྣག་ཏུ་མཐོང་བ་ཞིག་དང་ཟེར། མི་ཡིས་དེ་ལྟར་མཆོག་དམན་གཉིས་སུ་མ་ལྷུང་བར། ཆུ་ལ་ཆུ་ཉིད་དུ་མཐོང་བས་ཆོག་པ་ལ་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་ང་བཅས་ར་ལྷ་འདི་ཚུ་གིས་ད་འབྱུང་བ་ལྔ་ཡི་ནང་ལས་མ་པ་གཙོ་བོ་ཆུ་འདི་མས། ཆུ་འདི་ལུ་ལྷ་འདི་ཚུ་གིས་བདུད་རྩི་སྦེ་མཐོང་། ཡི་དྭགས་ཀྱིས་རྣག་ཏུ་མཐོང་། ད་ང་བཅས་ར་མི་འབད་སྒང་ལས་ཏེ་ཡ་བདུད་རྩི་སྦེ་མེན། མར་རྣག་ཁྲག་སྦེ་མེན་པར་ཞིནམ་ལས་བར་ན་ཁོ་ར་ཆུ་འདི་ལུ་ཆུ་ཨིན་པ་སྦེ་མཆོག་དམན་གཉིས་སུ་མ་ལྷུང་བར། དེ་ལས་ཆུ་ལ་ཆུ་ཉིད་དུ་མཐོང་ཟེར་ཆོག་པ་ལ་ཟེར་ཨ་ནི་སྦེ་སླབ་པ་ཅིན་བཏུབ་པས་ཟེར་མས་པ་ཏེ། ད་ཆུ་ལྟ་བུ་ཅིག་ལུ་གཞི་བཞག་པ་ཅིན་ཏེ་ལྷ་འདི་ཚུ་གིས་བདུད་རྩི་སྦེ་མཐོང་མི་ཟེར། ཡི་དྭགས་ཀྱིས་རྣག་ཁྲག་སྦེ་མཐོང་མི། དེ་འབདཝ་ད་ང་བཅས་ར་མི་གིས་ཏེ་ཡ་ལྷ་བཟུམ་སྦེ་མཆོག་ཏུ་གྱུར་པ་བདུད་རྩི་སྦེ་མི་མཐོང་། མར་ཡི་དྭགས་བཟུམ་སྦེ་དམན་པ་དེ་ལས་རྣག་ཁྲག་སྦེ་མེན། ཆུ་འདི་ལུ་ཆུ་སྦེ་ཏེ་འགྲོ་བ་མི་གིས་དེ་སྦེ་མཐོང་མི་ཨིན་ཟེར་སླབ་པ་ཅིན་བཏུབ་པས་གསུངས་མས། ཆོག་པ་ལ། ཉ་ཡི་གནས་ཁང་དུ་མཐོང་བ་སོགས་ཀྱི་རྒྱུ་མཚན་དྲངས་ནས་ཆུ་ལ་ཆུར་མཐོང་བའི་གོ་མ་ཆོད་པ་བྱས་སོ་ཟེར། ད་ཨ་ནི་འབདཝ་ད་ལུ་ད་མི་གིས་མཐོང་མི་ཆུ་འདི་ཆུའི་གོ་མ་ཆོད་པའི་འགྱོཝ་མས་གསུངས། ཉ་འདི་ཚུ་གི་གནས་ཁང་སྦེ་མཐོང་མི་ཟེར། དམྱལ་བ་གི་མེའི་ཕུང་པོ་སྦེ་མཐོང་མི་ཟེར་ག་ལས་ཏེ་ག་ཡ་ར་དཀྲུགས་འགྱོཝ་མས། ཏེ་དེ་འབད་བ་ཅིན་ད་མ་པ་ར་ཆུ་མེདཔ་འགྱོ་ནི་མས་ཟེར་མས་པ་ཏེ་ཨིན་མས། འབྱུང་བ་ལྔ་ཡི་ནང་ལས་ཆུ་ཟེར་མི་འདི། དེ་ལྟར་ན་ས་ཆུ་མེ་རླུང་གི་རྣམ་གཞག་སྐབས་སུ་ལྷ་ལ་ས་དང་བདུད་རྩི་མེ་དང་རླུང་ཞེས་ད་དེ་སྦེ་འབད་བ་ཅིན་ཏེ་ཕར་ང་བཅས་ར་ས་ཆུ་མེ་རླུང་གི་རྣམ་གཞག་ཏེ་བཤད་པའི་གི་སྐབས་ལུ་ཏེ་སོ་སོ་སྦེ་ཁ་ཕྱེ་སྟེ་གི་སྦེ་འགྱོ་དགོ་ནི་མས་ཟེར་མས་ཨིན་མས། འབྱུང་བ་ས་ཆུ་མེ་རླུང་ཟེར་སླབ་བཞག་པ་མི་བཏུབ་ནི་མས་ཟེར། ག་དེ་སྦེ་ཟེར་བ་ཅིན་ས་ཆུ་མེ་རླུང་གི་རྣམ་གཞག་གི་སྐབས་སུ་ཡང་དེ་ལས་ལྷ་ལུ་ས་དེ་ལས་བདུད་རྩི་མེ་རླུང་ཟེར་ཕར་ཚིག་བསྒྱུར་ཏེ་གི་སྦེ་ད་ཨ་ནི་སྦེ་ཏེ་སླབ་དགོཔ་ཐོན་ནི་མས་ཟེར། ཡི་དྭགས་ལུ་ད་ལྷ་ལུ་འབད་བ་ཅིན་ཏེ་དེ་ལས་ལྷ་ལུ་ས་དང་བདུད་རྩི་མེ་དང་རླུང་ཟེར་ཏེ་སོ་སོ་སྦེ་ཕྱེ་སླབ་དགོ་ནི། ད་ང་བཅས་ར་ཡི་དྭགས་རྣམས་ལུ་འབད་བ་ཅིན་ས་དང་རྣག་དང་མེ་དང་རླུང་ཞེས་ཟེར་ཆོག་ཀྱང་ཟེར། མ་ད་འབྱུང་བ་བཞི་གི་ནང་ལས་ཏེ་འབྱུང་བ་ཆུ་འདི་གི་དབང་དུ་བཏང་བ་ཅིན་ཏེ་ས་ཆུ་མེ་རླུང་ཟེརཝ་ད་ཆུ་འདི་ད་གཞན་འདི་ཚུ་ཕར་བཞག། ད་ལྟོ་ཆུ་འདི་གི་རྙོག་དྲ་འདི་ཆུ་ལས་བརྟེན་བྱུངམ་ད་ལུ་འབྱུང་བ་བཞི་གི་ནང་ལས་ས་ཆུ་མེ་རླུང་བཞི་གི་ནང་ལས་ད་ལྷ་ཡི་གི་སྐབས་ལུ་འབད་བ་ཅིན་ཆུ་འདི་མིན་ནུག་པ་ཏེ། ལྷ་ལུ་འབད་བ་ཅིན་ཆུ་ས་མེ་ཆུ་བདུད་རྩི་མེ་རླུང་ཟེར་སླབ་དགོ་ནི་མས་ཟེར་མས། ད་ཅི་སླབ་ཐངས་འདི་ང་ཨ་ཙི་འཛོལ་སོང་ནུག་སྨ་རེ། ད་ང་བཅས་ར་སྤྱིར་བཏང་གི་འབྱུང་བ་བཞི་བརྩི་བ་ཅིན་ས་ཆུ་མེ་རླུང་ཟེར་ཨ་ནི་འོང་སྨོ། ད་ཨ་ནི་ད་འགྲོ་བ་རིགས་དྲུག་གི་མཐོང་སྣང་སོ་སོ་ཨིན་པ་ལས་བརྟེན་ཏེ་གི་སྦེ་འབད་དགོ་པ་ཅིན་ཆུ་ལུ་ཆུ་གི་གོ་མ་ཆོད་འབད་དགོ་པ་ཅིན་ད་འགྲོ་བ་རིགས་དྲུག་རེ་རེ་ལུ་ལྷ་ཡི་གི་སྐབས་སུ་ལུ་འབད་བ་ཅིན་ས་ཆུ་མེ་རླུང་ཟེར་འགྱོ་མི་བཏུབ་པས་ཟེར་མས། ཆུ་འདི་ལྷ་གི་བདུད་རྩི་སྦེ་མཐོངམ་མས་པ་ཏེ། ཨ་ནི་འབད་ནི་འདི་གིས་ལྷ་ལུ་འབད་བ་ཅིན་ས་བདུད་རྩི་མེ་རླུང་ཟེར། ད་ཡི་དྭགས་ལུ་འབད་བ་ཅིན་ཡི་དྭགས་ལུ་རྣག་ཁྲག་སྦེ་མཐོངམ་མས་པ་ཏེ་ཆུ་འདི། ཨ་ནི་སྦེ་འབདཝ་ད་ལུ་ཏེ་ཡི་དྭགས་ལུ་གི་འབད་བ་ཅིན་འབྱུང་བ་ས་ཆུ་མེ་རླུང་ཟེར་སླབ་མི་མེན་པར་ཞིནམ་ལས་ས་རྣག་མེ་རླུང་ཟེར་ཆོག་ཀྱང་ཟེར་སྨོ། ད་མིས་ཆུར་མཐོང་བའི་གོ་མ་ཆོད་ན། ས་དང་ཉ་ཁང་མེ་དང་རླུང་ཞེས་ཟེར་དགོས་པར་འགྱུར་རོ་ཟེར། ད་ནི་མི་གིས་ཆུ་སྦེ་མཐོང་མི་འདི་ཆུ་ཨིན་མི་གི་གོ་མ་ཆོདཔ་འདྲཝ་ཅིག་འབད་བ་ཅིན་གོ་མ་ཆོད་ན་དེ་ལས་ང་བཅས་ཀྱིས་མི་ལུ་ག་དེ་སྦེ་སླབ་དགོ་པས། ས་དང་ཉ་ཁང་མེ་དང་རླུང་ཟེར་ས་ལུ་ཡང་དེ་སྦེ་ཏེ་མཁས་པ་འདི་ཚུ་གིས་དགོངས་པ་འགྲེལ་བའི་སྐབས་སུ་ལུ་ཏེ་ང་བཅས་ར་ང་བཅས་ལུ་མི་གིས་ཆུ་མཐོང་མི་འདི་ཆུ་གི་གོ་མ་ཆོདཔ་བཟུམ་ཅིག་སྦེ་ད་ཨ་ནི་སྦེ་འགྲེལ་ཏེ་འགྱོཝ་མས་པ། ཉ་ཡི་གི་གནས་ཁང་དུ་མཐོང་མི་ཨིན་ཟེར། ད་ཨ་ནི་འདི་ཚུ་གི་དགོངས་པ་ལས་བརྟེན་ཏེ་འོང་ནི་མས་ལགས། དེས་ན་ཆུར་མཐོང་མཁན་སེམས་ཅན་བྱེ་བྲག་པ་ཞིག་གང་ནས་བྱུང་བ་ཡིན་ཟེར་མས་པ། ད་ཨ་ནི་སྦེ་ནཱ་ཏེ་སྦེ་ཞིབ་དཔྱད་རྐྱབ་སྟེ་འགྱོ་བའི་སྒང་ལས་ཏེ་ཆུ་ལུ་ཆུ་སྦེ་མཐོང་མི་གི་སེམས་ཅན་བྱེ་བྲག་པ་མི་སེར་ཅིག་ག་ཏེ་ལས་འོང་ན་ཟེར་ན་གང་ནས་བྱུང་བ་ཡིན། ཉ་ཡི་གནས་ཁང་དུ་མཐོང་ཞེས་པ་ཡང་ཟེར། ཏེ་ཉ་གི་ཆུ་འདི་ལུ་གནས་ཁང་སྦེ་མཐོང་མི་ཨིན་ཟེར། ཏེ་སླབ་མི་འདི་ཉ་ཆུ་ལ་གནས་པའི་རྒྱུ་མཚན་གྱིས་ཡིན་མོད་ཟེར། ཉ་འདི་ཁོ་སྡོད་ས་འདི་ཆུ་ནང་འབད་ནི་འདི་གིས་ཏེ་ཁོ་གིས་གནས་ཁང་སྦེ་མཐོང་མི་ཨིན་ཟེར། དེ་སྦེ་སླབ་མ་གཏོགས་ཅིག་པོ་ཆུ་ལ་གནས་པའི་སྲོག་ཆགས་ནི་ཉ་གཅིག་པུས་ཀྱང་ག་ལ་འཚལ་ཏེ་བསམ་གྱིས་མི་ཁྱབ་ཟེར། ཆུ་ནང་ལུ་ཡོད་མི་གི་སྲོག་ཆགས་ཉ་རྐྱངམ་ཅིག་གིས་མི་དོ་བས། ལེ་ཤ་ཅིག་འདུག་སྨོ། ཉ་ཆུ་སྲིན་ལྕོང་ལ་སོགས་པ། ཆུ་ཡོད་ཚད་ཉ་ཡི་གནས་ཁང་དུ་མཐོང་ན། ད་ཆུ་ཡོད་རིགས་ཡོད་ཚད་ཅིག་ཆ་མཉམ་ར་ཏེ་ཉ་གི་གནས་ཁང་སྦེ་མཐོང་མི་ཟེར་སླབ་རུང་དེ་ཨ་ཙི་སྟབས་མི་བདེ་བས་གསུངས་མས། ཆུ་ཡོད་ཚད་ཉ་ཡི་གནས་ཁང་དུ་མཐོང་ན་ཡུར་ཁུང་གི་ཆུ་ཟེར། དེ་བཟུམ་སྦེ་རི་གཟར་གྱི་ཆུ། དེ་ལས་མར་ཆུ་ཡར་ལས་མར་ཤར་ཤར་ད་ད་རེས་ནངས་པ་ཝ་ཊར་ཕོལ་ཟེར་སླབ། ཡུར་ཁུང་ཟེར་བ་ཅིན་ཨ་ནི་ག་ཅི་ལོ་གཡོག་ཁ་ཆུང་ཀུ་ནང་འབག་འོང་མི་གི་ཆུ། རི་གཟར་གྱི་ཆུ་ཟེར་བ་ཅིན་ཡར་ལས་མར་ཝ་ཊར་ཕོལ་རི་སྦུག་ལས་མར་ཆུ་གནམ་མེད་ས་མེད་ཤུགས་སྦེ་འབབ་མི། དེ་ལས་ཆར་ཆུ་ཟེར་ཆར་པའི་གི་ཆུ་ཚུ་ཐམས་ཅད་གནས་ཁང་དུ་མཐོང་སྲིད་དམ་ཟེར། ཏེ་ཉ་འདི་ཚུ་གིས་རི་གཟར་གྱི་ཆུ་ཡང་ཁོང་གིས་ཁྱིམ་སྦེ་མཐོང་། ཏེ་ང་བཅས་ར་གཡུར་ཆུང་ཀུ་ཅིག་ནང་མར་འོང་མི་གི་ཆུ་དེ་ཁོང་གིས་ཁྱིམ་སྦེ་མཐོང་། ཆརཔ་རྐྱབ་སྟེ་གི་ཆུ་དེ་ཆརཔ་རྐྱབ་སྟེ་གི་ཆུ་དེ་ཚུ་ཡང་ཆ་མཉམ་ཉ་གིས་ཁྱིམ་སྦེ་མཐོང་དོ་ག་ཟེར་མས། མཐོང་སྲིད་དམ། ཡང་ན་ཉའི་གནས་ཁང་ནི་ཁྲུས་བྱས། ཡང་ན་ང་བཅས་ར་ཏེ་ཆུ་འདི་ཉའི་གནས་ཁང་སྦེ་བཞག། ཏེ་ཉའི་གནས་ཁང་འདི་གིས་ང་བཅས་ཀྱི་གཟུགས་འཁྱུ། ཉའི་གནས་ཁང་འདི་གིས་ཇ་བསྐོལ། ཉའི་གནས་ཁང་གིས་དེ་ལས་ང་བཅས་ཀྱི་ལྟོ་འདི་ཚུ་འབད། ཕག་ཤ་འདི་ཚུ་བཙོ་སོགས་ཀྱི་ཐ་སྙད་གསར་པ་བྱས་ན་མཛེས་ཉམས་དོད་པོ་ཞིག་མི་ཡོང་ངམ་སྙམ་ནས་དེ་ལུ་ཡང་ཏེ་ཆེ་གུ་ཅིག་ཏེ་དེ་སྦེ་ཞུཝ་མས་ཟེར་གསུངམ་མས། ཡང་ལྷ་ལ་བདུད་རྩི་ཁོ་ན་ལས་ཆུའི་རྣམ་གཞག་གཏན་ནས་མེད་པ་ཡིན་ན་ཟེར། ད་ལྷ་ལུ་ཏེ་ད་ཆུ་ལུ་བདུད་རྩི་སྦེ་མཐོང་མི་ཟེར་ཅིག་ལྷ་ལུ་ཆུ་ཟེར་མི་གི་རྣམ་གཞག་འདི་མ་པ་ལས་མེདཔ་སྦེ་ཏེ་བཞག་པ་བཞག་པས་ན་གསུངམ་མས། དེ་སྦེ་བཞག་པ་ཅིན་གསུངམ་མས། གཏན་ནས་མེད་པ་ཡིན་ནམ་ཟེར། བདུད་རྩི་ཟེར་ན་རླན་གཤེར་ཁོ་ན་འོང་དགོས་སམ་ཟེར། ད་བདུད་རྩི་ཟེར་ག་ལས་ཏེ་ལྷ་གི་ཆུ་འདི་ལུ་བདུད་རྩི་སྦེ་མཐོང་པ་ཅིན་ཏེ་རླན་གཤེར་ཞེས་པ་ཆུའི་མཚན་ཉིད་མས་སྨོ། ཏེ་བདུད་རྩི་ཟེར་མི་འདི་ཨིན་ཅི་མིན་ཅི་ང་བཅས་ར་རླན་གཤེར་ཡོད་མི་ཅིག་ལུ་ར་གོ་དགོ་ག་གསུངམ་མས། གོ་དགོ་པ་ཅིན་འོང་དགོས་སམ། ཁ་ཟས་བདུད་རྩི། ད་ང་བཅས་གསང་སྔགས་ནང་ལུ་ཁ་ཟས་བདུད་རྩི། ཤ་ལྔ་བདུད་རྩི། གཏོར་མ་བདུད་རྩི། ཚོགས་མཆོད་བདུད་རྩི་ཟེར་བ། ཏེ་ཚོགས་མཆོད་བདུད་རྩི་རྒྱ་མཚོ་འབུལ་ཟེར། ཚོགས་བསགས་པའི་གནས་སྐབས་ནང་ཚོགས་མཆོད་འདི་ཚུ་ནང་ལུ་ཏེ་ག་ར་ཆུ་མེན་མས་ཏེ་སྨོ། ཤིང་འབྲས་ཁབ་ཟས་ལྟོ་ག་ཡ་ལ་ཟེར་མི་ཚུ་ལུ་ཚོགས་ཀྱི་མཆོད་པ་ཨིན་མས། དེ་བཟུམ་སྦེ་ང་བཅས་ར་ཁ་ཟས་ཟེར་མི་འདི་ཚུ་ཟ་ནི་གི་བཞེས་སྒོ་མས་བདུད་རྩི། ཏེ་ད་བདུད་རྩི་ཟེར་རླན་གཤེར་ལུ་འབད་བ་ཅིན་འདི་ཚུ་ཆ་མཉམ་ར་ཏེ་འཐུང་ནི་གི་རིགས་སྦེ་འོང་དགོ་པས་གསུངམ་མས། ཤ་ལྔ། ཤ་ལྔ་ཟེར་མི་འདི་བདུད་རྩི་སྦེ་དམིགས་ཏེ་གི་སྦེ་ཏེ་འབད་ནི་འདུག་སྨོ། ད་ང་བཅས་ར་ཡང་གཏོར་མ་ཕུལ་བའི་སྐབས་སུ་ལས་ཏེ་གཏོར་མ་ཟག་པ་མེད་པ་ཡེ་ཤེས་ཀྱི་བདུད་རྩི་རྒྱ་མཚོ་ཆེན་པོར་གྱུར་ཟེར། ཏེ་ཡེ་ཤེས་ཀྱི་བདུད་རྩི་ལུ་དམིགས་དགོ་པས་ཏེ་གཏོར་མ་འདི། ད་ཨ་ནི་སྦེ་འབདཝ་ད་ལུ་ཤ་ལྔ། ཏེ་ཤ་ལྔ་འདི་ང་བཅས་ར་ཡང་གསང་སྔགས་བླ་མེད་ཀྱི་ལུགས་ལས་ཏེ་གསང་སྔགས་བླ་མེད་ཀྱི་ལུགས་ལས་མི་ཤ་ཁྱི་ཤ་རྟ་ཤ་གླང་པོ་གི་ཤ་བ་ལང་གི་ཤ། ཏེ་དེ་གསང་སྔགས་རྙིང་མ་དང་གསར་མ་གི་ཨ་ཙི་ཙི་ཏེ་དེ་ལས་ང་བཅས་ར་ཤ་ཡི་གི་ཁྱད་པར་ལ་ལུ་ཅིག་གིས་རྔ་མོང་གི་ཤ་སྦེ་ཟེར་མི་ཡོད་ལགས། ཏེ་ག་དེ་སྦེ་ཨིན་རུང་ཨ་ནི་ཤ་ལྔ་འདི་ཨ་ནི་མས། དེ་ལས་བདུད་རྩི་ལྔ། དེ་ལས་གཏོར་མ་བདུད་རྩི་ཟེར་ཚོགས་མཆོད་བདུད་རྩི་ཟེར་བ་མེད་དམ་ཟེར། དེ་ཚུ་མེདཔ་གསུངམ་མས། བསྐལ་པ་འཇིག་པའི་ཆར་ཡང་ལྷ་ཡི་གནས་ནས་བབས་པ་བཤད་པ་ཡིན་བཤད་ལ་ཟེར། ཡང་ན་ཆུ་ཕལ་པས་འཇིག་མི་ནུས་པ་བདུད་རྩི་གི་ཆར་གྱིས་འཇིག་དགོས་པ་ཡིན་ནམ་ཟེར། ང་བཅས་ར་བསྐལ་པ་འཇིག་པའི་སྐབས་ཀྱི་ཏེ་ད་མེ་ཡི་བདུན་དང་ཆུ་ཡི་གཅིག་ཟེར། བསྐལ་པ་འཇིག་པའི་སྐབས་ལུ་ཏེ་ད་ལོག་ཤུལ་ཤུལ་ཏེ་ད་བསྐལ་པ་འདི་འཇིག་པའི་སྐབས་ལས་མེ་གིས་ཚར་བདུན་འཇིག། དེ་ལས་ཆུ་གིས་ཏེ་འཇིག། ཏེ་མཇུག་ཏུ་རླུང་གིས་འཇིག་པ་ཡིན་ཟེར། ཏེ་མངོན་པ་མཛོད་ནང་ལུ་དེ་སྦེ་གསུངས་ནུག་པ་སྨོ། ད་ཨ་ནི་ཆུ་གིས་བསྐལ་པ་འཇིག་པའི་གི་སྐབས་ཀྱི་ཆུ་དེ་ཏེ་ཡར་ལྷ་ཡུལ་ལས་མར་ཏེ་བབས་པས་དེ་སྦེ་བཤདཔ་ཨིན་པས་ཟེར་མས་པ། ཏེ་དེ་འབད་བ་ཅིན་ཆུ་ཕལ་པས་བསྐལ་པ་འདི་འཇིག་པའི་སྐབས་སུ་ང་བཅས་ར་ནཱ་སྤྱིར་བཏང་གི་ཆུ་རླན་གཤེར་གཤེར་བ་འདི་གིས་བསྐལ་པ་འཇིག་མ་ནུས་པར་བདུད་རྩི་གི་ཆར་གྱིས་སྦེ་འཇིག་དགོཔ་ཨིན་ན་ཟེར་དྲི་དགོ་པས་གསུངམ་ཨིན་མས། ལྷ་ལ་ཁྲུས་བྱས་པའི་ཆུ་ཡི་རྫིང་བུ། ཏེ་ང་བཅས་ར་ཡར་ལྷ་ལུ་ཏེ་ཁྲུས་བྱེད་ས་གི་ཆུའི་རྫིང་བུ་ཡང་མེད་ག་གསུངམ་མས། ག་ཡང་བདུད་རྩི་འབད་བ་ཅིན། ཀླུའི་རབས་ལས་ད་ཀླུ་གི་ཡར་ལས་མར་རབས་ད་ཀླུ་གི་ལོ་རྒྱུས་བཤདཔ་ད་ལུ་འཐབ་བྲལ་ལྷ་ཡི་བུ་མོ་ཡིས། རྒྱ་མཚོ་ཁྲུས་བྱས་ཀླུ་ཡི་རྫོང་། མ་ལྷ་མ་དྲངས་ཏེ་སྐུ་ཅང་ཤོར་ཟེར། ཏེ་དེ་ཚུ་ཡང་ལྷ་ལུ་ཆུ་ཡི་གི་ཐ་སྙད་ལེ་ཤ་འདུག་གསུངམ་མས་ཨིན་མས། ཏེ་ལྷ་ལུ་ང་བཅས་ར་མདུན་དུ་སྐྱེད་མོས་ཚལ་ལྷ་ཡི་ཡུལ་ཁམས་ཉམས་དགའ་བ། ཏེ་ཁྲུས་ཀྱི་རྫིང་བུ་དང་ཟེར་ད་ཨ་ནི་འདི་ཚུ་ཐོན་ནི་ཡོདཔ་དེ་ལགས། དེ་བཟུམ་སྦེ་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་ད་ང་བཅས་ར་བདུད་རྩི་གི་ཁྲུས་ཀྱི་རྫིང་བུ་དྲོ་གྲང་གང་ལས་དེ་ལྟར་དེ་དྲོ་གྲང་གང་དེ་དེ་ལ་དེ་ལྟར་བྱུང་ཟེར་ཨ་ནི་འདི་ཚུ་ཏེ་ཆུའི་རྫིང་བུ་ལེ་ཤ་གསུངས་ནི་འདུག། ཨ་ནི་འབདཝ་ད་ལུ་ཏེ་ད་རུང་ཀླུ་གི་ཏེ་ལོ་རྒྱུས་འདི་ཚུ་ནང་ལུ་འཐབ་བྲལ་ལྷ་ཡི་བུ་མོ་ཟེར་མི་འདི་འཐབ་བྲལ་ཟེར་མི་འདི་ལྷ་ཡི་ཡུལ་ཨིན། འཐབ་བྲལ་ལྷ་ཡི་བུ་མོ་འདི་ཡིས་རྒྱ་མཚོར་ཁྲུས་བྱས་ཟེར། མོ་རྒྱ་མཚོ་ནང་ལུ་ཁྲུས་བྱས་སྡོདཔ་ད་ལུ་ཀླུ་གིས་བཟུང་། དེ་ལས་ཀླུ་འདི་ཚུ་གིས་ཨ་ནི་བུམོ་འདི་ཡང་ཁོང་ར་ཡང་ལོག་དགོ་ནི་སྦེ་ལྷ་མ་དྲངས་ཏེ་ཟེར། ཏེ་ཨ་ནི་སྦེ་འབད་ལོ་རྒྱུས་འདུག་གསུངམ་མས། ཅིག་སྦེ་གཏམ་རྒྱུད་མིན་ནུག་ག་ཟེར། ད་ཨ་ནི་སྦེ་མས་ལགས། ད་ལྷ་དང་ལྷ་མིན་འཐབ་པའི་ཚེ། རྒྱ་མཚོ་ཆེན་པོ་དང་རུས་པའི་མཚོ་བདུན་སོགས་མཐོང་བ་ལ་ཆུའི་ཐ་སྙད་མི་བྱེད་ཟེར། མི་བྱེད་དམ་ཟེར། ང་བཅས་ལྷ་དང་ལྷ་མ་ཡིན་འདི་ཚུ་ཏེ་དམག་རྐྱབ་པའི་གི་གནས་སྐབས་ནང་ལུ་ཏེ་ད་ང་བཅས་ར་ཕྱིའི་རྒྱ་མཚོ་ཆེན་པོ་རུས་པའི་གི་མཚོ་བདུན་ལ་སོགས་པ་མཐོང་མི་གི་གནས་སྐབས་ནང་ལྷ་འདི་ཚུ་གིས་ཨ་མ་རྒྱ་མཚོ་འདུག་ཨ་མ་ཆུ་འདུག་ཟེར་ཏེ་མི་སླབ་ག་གསུངམ་མས་ཨིན་མས། ཡང་རྣལ་འབྱོར་པ་གཏོར་མ་གཏོང་བའི་ཚེ་ཟེར་ད་ནཱ་བཞག་དགོ་ནི་མས། ད་ད་རིས་ཆུའི་ལོ་རྒྱུས་འདི་མཇུག་བསྡུ་མ་ཚུགས་ལགས། ང་གཞན་ད་རིས་ཨ་ནི་མཇུག་བསྡུ་བཏང་ནི་འབད་འབདཝ་ཨིན། ད་དུས་ཚོད་ཀྱིས་འདང་མི་ཤེས་མས། ལགས་སོ་ལགས། ད་རིས་ཨ་ནཱ་བཞག་དགོ་པས། ད་དེ་ནང་ལུ་ཁ་གསལ་སྦེ་ཞུ་དགོ་མི་ཅིག་ཏེ་ད་ལྟོ་རུང་ཁྲི་རབས་70པ་གིས་གསུངས་མི་འདི་ཚུ་ཏེ་ལ་ལུ་ཅིག་གིས་ང་གིས་མ་ཇི་ལྟ་བ་བཞིན་དུ་སྦེ་འགྲེལ་མ་ཚུགསཔ་བཟུམ་ཅིག་འདུག་ལགས། ཏེ་ཁོང་ར་གིས་རུང་དགོངས་པ་གཅིག་ལུ་བཞེས་ཏེ་གསུངས། ཏེ་ང་གིས་ནཱ་འགྲེལ་བཤད་རྐྱབ་པའི་གི་སྐབས་ལུ་ཏེ་གཅིག་སྦེ་རྐྱབ་སྦེ་འགྱོཝ་མས། ད་ཨ་ནི་སྦེ་འགྱོ་འགྱོཝ་ཡོད་པ་ཅིན་ལགས། ཏེ་ད་འདི་ནང་ལུ་མཁྱེན་ལྡན་འདི་ཚུ་གིས་ ཏེ་ད་ང་བཅས་ར་ཁྲི་རབས་70པ་གིས་འདི་ཏེ་གསན་ཡང་མི་གསན་དོ་འོང་། ཏེ་གསན་པ་ཅིན་དེ་ལས་ཏེ་ད་ཕྱི་རྒྱུད་ཅིག་ཡང་ན་ཡང་ཤོར་ནི་གི་ཉེན་ཁ་འདུག་ལགས། ཏེ་ད་ཨའོ་ད་ཨིན་རྣམ་ཐར་འདི་ད་མི་ཨ་ནི་གིས་བཤད་པས་ཟེར་རྐྱབ་ཞིན་ན་ད་ཨ་ནི་སྦེ་ཕྱི་རྒྱུད་ཨ་ནཱ་ཟེར་ཟེར་སྦེ་འདྲེ་ཤར་གྱི་ཕྱོགས་སུ་གནས་པ་ལ། ཀླུའི་ནོར་སྒོ་གཏོང་བ་དོན་རེ་ཆུང་ཟེར། ཏེ་དེ་འབད་དོ་མནོ་ཐུགས་རྗེ་གནང་ནི་གི་དེ་མེད་འདུག། ཏེ་ད་བཟོད་གསོལ་ཞུ་ནི་ཨིན་ལགས། ཏེ་ད་ཅོག་ར་འཐདཔ་སྦེ་ཏེ་ང་བཅས་ར་དེ་ནང་རྣམ་ཐར་མཁྱེན་མི་མཁྱེན་པའི་གི་བདག་པོ་ལ་ལུ་ཅིག་རུང་ཏེ་ད་ཁྲི་རབས་70པའི་གསུང་འདི་མར་གོ་རིམ་སྦེ་མ་པ་ཁ་གསལ་སྦེ་གསུངས་ནུག་པ་ལགས། ཏེ་འབད་དགོ་ལགས། ཏེ་ཨ་ནི་སྦེ་གོ་ནི་ཨིན་ཨ་ནི་སྦེ་ཨིན་ཟེར་ད་ད་རིས་སྤ་རོཔ་འདི་གིས་བྱ་ནི་ཚུ་བཟུམ་སྦེ་ད་ཨ་ནི་སོ་སོ་སྦེ་ཨ་ནི་སྦེ་བཤད་དེ་ཟེར་ཏེ་དེ་སྦེ་འགྱོ་འོང་། ཏེ་ཨ་ནི་སྦེ་འགྱོ་འགྱོཝ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་མཁྱེན་པའི་གི་བདག་པོ་འདི་ཚུ་གིས་ཏེ་ང་ལུ་ཏེ་ད་བསླབ་བྱ་སྦེ་གནང་རུང་ཁྱད་མེད་ལགས། ད་སོ་སོ་ཡང་ང་ར་གིས་ཨ་ཙི་རེ་འཛོལ་མི་འདི་ཚུ་རུང་ང་རའི་གི་མཆེད་གྲོགས་རྒན་པ་འདི་ཚུ་གིས་ཏེ་ལ་ལུ་ཅིག་གིས་ཏེ་ང་ལུ་བསླབ་བྱ་གནང་ནི་འདུག་ལགས། ཁྱོད་ཨ་ནི་གི་སྐབས་ལུ་ཨ་ནི་སྦེ་སླབ་དེ་མས། ཏེ་དེ་སྦེ་མེན་ཟེར། ད་ཨ་ནི་འདི་ཚུ་ལུ་གནམ་མེད་ས་མེད་ང་རའི་ཁ་ཐུག་ལས་རྗེས་སུ་ཡི་རང་། ཏེ་རང་ལུ་མ་ཤེསཔ་སྟོནམ་བྱིན་མི་འདི་ཏེ་ང་བཅས་ར་འཇིག་རྟེན་པའི་གི་གཏམ་དཔེ་ལས་འབདཝ་བྱིནམ་ལས་འདི་སྟོནམ་བྱིནམ་དྲག་ཟེར། ཏེ་ང་ར་བཟུམ་ཅིག་ལུ་འབད་བ་ཅིན་ཏེ་ང་ར་གིས་འཛོལ་སོང་མི་འདི་མ་ཤེས་མི་འདི་ཏེ་རོགས་ཀྱིས་སླབ་བྱིནམ་ད་ལུ་ཏེ་ང་ལུ་གནམ་མེད་ས་མེད་ཀྱི་དགའ་ཚོར་ཡོད། ཁ་ཙམ་ཚིག་ཙམ་ཡང་མེན། ཏེ་ནཱ་ལས་མར་གྱི་ཏེ་ཨ་ཙི་ཙི་ལ་ལུ་ཅིག་ཏེ་ང་བཅས་ཀྱིས་གོ་བ་ཨ་ཙི་ཙི་ཧིང་སངས་ས་སྦེ་ཏེ་གོ་མ་ཚུགས་པའི་གི་དཀའ་ངལ་ཅིག་འདུག་ལགས། ཏེ་དེ་ནང་ཏེ་ནི་ལས་ཕར་བཤད་པའི་སྐབས་ལུ་ཏེ་ཚིག་གི་བརྗོད་པ་ལུ་བརྟེན་ཏེ་གིས་ཨ་ཙི་རེ་ཏེ་ནོར་འཁྲུལ་བྱུང་མནོ་སྟེ་གིས་སྦེ་ཏེ་ང་ར་ལྟ་བུ་ན་བུ་ར་ཏེ་ད་ཐེ་ཚོམ་ཟ་དོགས་པ་ཟ་སྟེ་ར་ཡོད། ད་ཨ་ནི་སྦེ་བྱུང་བྱུངམ་ཡོད་པ་ཅིན་ཏེ་བཟོད་པ་བཞེས་གནང་། ཏེ་ད་རྒྱབ་སྐྱོར་དང་བསླབ་སྟོན་འདི་ཚུ་ཏེ་ད་ནོར་བ་འདི་ཚུ་ང་བཅས་ར་ལམ་འཛོལ་འདི་ཏེ་ལོག་པ་གིས་སངས་ཟེར་སྨོ་ལགས། ད་ཨ་ནི་བཟུམ་སྦེ་འཛོལ་བའི་ལམ་འདི་ལོག་པ་གིས་སངས་ཟེར་ཟེར་དོ་བཟུམ་སྦེ་ཏེ་ང་ར་ལུ་ཡང་ཡོན་ཏན་ཨིན་པས། ཏེ་ད་ཨ་ནི་སྦེ་མཛད་དེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས།